རང་གི་ཏེ་ཕ་དང་མ་གཉིས་འབད་དེ་ཡི་དམ་ཡབ་ཡུམ་སྦེ་སྒོམ་སྦེ་སྦེ་ཏེ་ཡི་དམ་ཐུགས་རྗེ་ཆེན་པོ་སྦེ་སྒོམ་ནི་འདི་ཨིན། ད་འཕགས་པ་སྤྱན་རས་གཟིགས་སྦེ་སྒོམ། དེ་ལས་མཆོད་པ་དུ་མ་སྤྲུལ་ཞིནམ་ལས་ཕུལ། ཏེ་དེ་ལས་དངོས་གྲུབ་ཞུ་ཡི་ཟེར་ང་ལུ་དངོས་གྲུབ་ཞུ་གནང་ཟེར་ཡི་གི་འདུན་པ་ཤུགས་དྲག་པོ་ཅིག་བསྐྱེད། ཏེ་མ་ཎི་ཅིག་བགྱང་སྦེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་དེ་ལས་མངལ་སྒོ་འདི་བཀག་སྟེ་སྦེ་འགྱོ་ཚུགསཔ་ཨིན་ཟེར། ད་དེ་ལས་མངལ་སྒོ་བཀག་ཐབས་ཅིག་ད་མངལ་འདི་ནང་ཞུགས་ནི་གི་ཕ་དང་མ་ཅིག་ཡོདཔ། ཨ་ནི་ཕ་དང་མ་འདི་ཏེ་བདེན་མེད་སྒྱུ་མ་ལྟ་བུ་སྦེ་ཤེས་དགོ་པས། བདེན་པར་གྲུབ་པ་མེད། དཔེ་བཞག་པ་ཅིན་སྒྱུ་མ་བཟུམ་ཅིག་ཨིན། ཏེ་སྣང་ཞིང་སྲིད་པའི་དངོས་པོ་ངོ་བོ་གྲུབ་གྲུབ་ག་ནི་ཡང་མེད། ཆོས་ཐམས་ཅད་སྟོང་པ་ཨིན་ཟེར་བའི་གི་ཏེ་དེ་ལས་ཨ་ནི་གི་གདེང་ཚོད་ཅིག་ཏེ་བདེན་པར་གྲུབ་པ་མེད་པའི་གི་གདེང་ཚོད་ཅིག་ཏེ་དེ་ཚུ་ག་ར་སྨིག་རྒྱུ་བཟུམ་ཅིག་ཨིན། ཆུ་ནང་གི་ཟླཝ་བཟུམ་སྦེ་ཨིན། མེ་ལོང་ནང་ཤར་ཡི་གཟུགས་ཀྱི་གཟུགས་བརྙན་བཟུམ་ཅིག་ཨིན། རྨི་ལམ་ནང་མཐོང་མི་གི་འཁྲུལ་པ་བཟུམ་ཅིག་ཨིན་ཟེར། ཨ་ནི་བཟུམ་མའི་གི་བདེན་པར་མ་གྲུབ་པའི་གི་འཁྲུལ་པ་ཨིནམ་ངོ་ཤེས་ཏེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་ཏེ་དེ་ལས་མངལ་སྒོ་འདི་བཀག་ཚུགསཔ་ཨིན་ཟེར། ད་དེ་ལས་མངལ་སྒོ་བཀག་ཐབས་བདུན་པ་འདི་ཏེ་ད་སྟོང་ཉིད་ཀྱི་དོན་སྒོམ་ནི་འདི་ཨིན། ད་ལྟོ་ལས་ར་ཕྱག་རྒྱ་ཆེན་པོའི་གི་འོད་གསལ་སྟོང་ཉིད་ཀྱི་དོན་ཅིག་སྒོམ་པའི་གི་གོམས་འདྲིས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་བར་དོ་གི་གནས་སྐབས་ནང་ལུ་ཏེ་ཨ་ནཱ་མངལ་འདི་ཚུ་ཏེ་འགྲོ་བ་རིགས་དྲུག་གི་མངལ་གྱི་ཡུལ་ལམ་འདི་ཚུ་ཤར་འོང་མི་སྒང་ལས་ཏེ་དེ་ལས་མངལ་སྒོ་བཀག་ནི་གི་དོན་དག་ལས་ཏེ་ད་ར་ཆོས་ཐམས་ཅད་རང་བཞིན་གྱིས་གྲུབ་པ་མེད་ཟེར། ཏེ་སེམས་དེ་སྐྱེ་འགག་གནས་གསུམ་དང་བྲལ་བའི་གི་སྟོང་པ་ཉིད་ཨིན་ཟེར། ཨ་ནི་སེམས་དེ་ལུ་བཟོ་བཅོས་ག་ནི་མེད་པར་སེམས་རང་བཞིན་གྱིས་གྲུབ་པ་མེད་པར་ཏེ་དཔེ་བཞག་པ་ཅིན་ཆུ་ལ་ཆུ་བཞག་པ་བཟུམ་མའི་གི་ཏེ་དེ་ལས་ཉམས་ལེན་ཅིག་གི་ཐོག་ལས་ཏེ་ཆོས་ཐམས་ཅད་བདེན་མེད་སྒྱུ་མ་ལྟ་བུའི་གི་ཉམས་ལེན་ཅིག་གི་ཐོག་ལས་ཏེ་སྟོང་ཉིད་ཀྱི་དོན་སྒོམ་ཕྱག་ཆེན་གྱི་དོན་སྒོམ་འབད་སྦེ་ཏེ་སྡོདཔ་འདྲཝ་ཅིག་འབད་བ་ཅིན་ཉམས་ལེན་དེའི་ནུས་མཐུ་ལུ་བརྟེན་ཏེ་ཏེ་འགྲོ་བ་གི་གནས་རིས་དེ་ཚུ་བཀག་ཏེ་མངལ་སྒོ་བཀག་བཏང་ཚུགས་པས། ད་ཨ་ནི་མངལ་སྒོ་བཀག་བཏངམ་འདྲཝ་ཅིག་འབད་བ་ཅིན་ཐབས་ལམ་ཨ་ནི་བདུན་འདི་གི་ཐོག་ལས་སྦེ་མངལ་སྒོ་བཀག་བཏང་བཏངམ་འདྲཝ་ཅིག་འབད་བ་ཅིན་ཏེ་མངལ་དེ་ནང་ལུ་མི་འཛུལ་བར་ཏེ་མངལ་དེ་ནང་ལུ་མ་འཛུལ་བའི་སྒང་ལས་འགྲོ་བ་རིགས་དྲུག་གི་གནས་སུ་ནང་ལུ་སྐྱེ་མི་དགོ་ཟེར། ད་མངལ་དེ་དང་དེ་ལུ་སྐྱེ་ནི་ཨིན་པ་ང་བཅས་ར་གིས་ག་དེ་སྦེ་ཤེས་ཚུགས་གོ་ཟེར་བ་ཅིན་རྟགས་ལུ་བརྟེན་ཏེ་སྦེ་ཤེས་ཚུགས་པས། རྟགས་མཚན་ལུ་བརྟེན་ཞིནམ་ལས། ཏེ་རྟགས་མཚན་ལུ་བརྟེན་ག་དེ་སྦེ་ཤེས་འོང་ཟེར་བ་ཅིན་ཏེ་ང་བཅས་ར་ནཱ་མི་ཅིག་ཤི་སྦེ་སྦེ་འབདཝ་ད་མི་དེ་གི་ཏེ་གདོང་ཁ་ལུ་ཆོས་ཉིད་དེ་གིས་ཏེ་ཆོས་བཤད་པའི་གི་སྐབས་སུ་ལུ་ཁྱོད་ལུ་རྟགས་ཨ་ནི་བཟུམ་ཅིག་ཤར་ནི་ཡོད། ཨ་ནི་འབད་བ་ཅིན་ཁྱོད་ཨ་ནཱ་ལུ་སྐྱེ་ནི་ཨིན་གོ་ཟེར། ཏེ་ཨ་ནི་བཟུམ་སྦེ་ངོ་སྤྲོད་དོ་ཡོད། ཏེ་ཨ་ནི་ངོ་སྤྲོད་ཚུ་ད་ལྟོ་ལས་ར་ཧ་གོ་དགོ་པས་ད། དཔེ་བཞག་པ་ཅིན་མིའི་འགྲོ་བ་ཅིག་ལུ་སྐྱེ་ནི་ཨིན་པ་ཅིན་ང་བཅས་ར་མི་ལུ་སྐྱེ་ནི་ཨིན་པ་ཅིན་མིའི་འགྲོ་བ་ལུ་སྐྱེ་ས་འདི་འཇིག་རྟེན་གྱི་ཁམས་གླིང་བཞི་ཡོད་པས་ད། མིའི་འགྲོ་བ་འདི་གི་གླིང་འདི་བཞི་ཨིན། ཤར་ལུས་འཕགས་པོ་ཟེར་སླབ་ཨིན། ལྷོ་འཛམ་བུ་གླིང་ཟེར་སླབ་ཨིན། ནུབ་བ་ལང་སྤྱོད་ཟེར་སླབ་ཨིན། བྱང་སྒྲ་མི་སྙན་ཟེར་སླབ་ཨིན། གླིང་བཞི་གླིང་ཕྲན་དགུ་ཡོད། གླིང་ཕྲན་ཏེ་དེ་ལས་བརྒྱད་ཡོད་པས། གླིང་རེ་རེ་ལུ་གླིང་ཕྲན་རེ་རེ་གཉིས་གཉིས་སྦེ། ད་ཨ་ནི་གླིང་བཞི་གླིང་ཕྲན་ཚུ་ག་ཏེ་ར་སྐྱེས་ཏེ་འབད་ས་ཅི་རུང་མིའི་ལུས་རྟེན་སྦེ་སྐྱེ་དོ་ཡོད་པས། ད་ཨ་ནི་མིའི་ལུས་རྟེན་སྦེ་སྐྱེཝ་ད་དཔེ་བཞག་པ་ཅིན་ང་བཅས་ཀྱིས་ཏེ་དེ་ལས་མངལ་སྒོ་བཀག་ཐབས་ཀྱི་ཤུལ་མ་ལུ་མངལ་སྒོ་གདམ་ཁ་རྐྱབ་ནི་ཡོད་པས། ཨ་ནི་མངལ་སྒོ་གདམ་ཁ་རྐྱབ་ནི་གི་དོན་དག་ལས་ང་བཅས་ཀྱིས་ཏེ་དེ་ལས་འགྲོ་བ་ག་ཏེ་ལུ་སྐྱེ་ནི་ཨིན་ན་ཨ་ནི་ཀྲིག་ཀྲི་ཤེས་དགོ་པས། ཨ་ནི་ཀྲིག་ཀྲི་ཤེས་དཔ་འདྲཝ་ཅིག་འབད་བ་ཅིན་ཨའོ་དེ་ཁར་ལུ་མི་སྐྱེ། དེ་ཁར་འགྱོ་བ་ཅིན་གནས་ཨ་ནི་ཅིག་ནང་ཚུད་པས་ཟེར་ཤེས་ཚུགས་པས། ཏེ་ཨ་ནི་འབད་ནི་དེ་གིས་མངལ་སྒོ་དེ་དང་དེ་ནང་ལུ་ཏེ་གདམ་ཁ་རྐྱབ་ནི་གི་དོན་དག་ལས་ཏེ་ང་བཅས་ཀྱིས་ཏེ་མངལ་དེ་ནང་ལུ་སྐྱེ་ནི་གི་རྟགས་མཚན་འདི་ངོ་འཕྲོད་དགོ་པས། ད་ཨ་ནི་འབདཝ་ད་ལུ་དང་པ་ར་ཤར་ལུས་འཕགས་པ་ལུ་སྐྱེ་ནི་གི་རྟགས་ཅིག་ག་ཅི་ཐོན་དགོ་ཟེར་བ་ཅིན་ད་ཅི་ཡར་ལས་བཤད་དོ་ཡོད་དོ་བཟུམ་སྦེ་བྱ་ངང་པ་ཕོ་དང་མོ་འདི་ཚུ་གིས་ཏེ་དེ་ལས་བརྒྱན་པའི་གི་མཚོ། མཚོ་ཅིག་ནང་ལུ་བྱ་ངང་པ་ལེ་ཤ་འཛུལ་སྦེ་འབད་མི་གི་སྣང་བ་ཅིག་ཤར་འོང་ཟེར། ད་ཨ་ནི་གི་མཚོ་འདི་ནང་འཛུལ་ཏེ་སྦེ་འགྱོ་བ་ཅིན་ཏེ་དེ་ལས་ཤར་ལུས་འཕགས་པ་ལུ་སྐྱེ་དོ་ཡོད་པས། ཏེ་ཤར་ལུས་འཕགས་པ་བཟུམ་ཅིག་ནང་སྐྱེ་ཆི་སྟེ་འབད་ས་ཅི་རུང་མ་གཞི་འདི་མི་ཨིན། མིའི་འགྲོ་བ་ར་ཨིན། དེ་འབདཝ་ད་ཆོས་མེད་པ་ཏེ་དེ་ཚུ་ནང་དེ་བཟུམ་སྦེ་ཏེ་དེ་ལས་ལྷོ་འཛམ་བུ་གླིང་ལུ་སྐྱེ་ནི་གི་རྟགས་འདི་ག་ཅི་བཟུམ་ཅིག་ཐོན་ནུག་ཟེར་བ་ཅིན་ ཁྱིམ་ཁང་བཟང་ཉམས་དགའ་ཏོག་ཏོ་ཅིག་སྣང་བ་ཅིག་ཤར་ནི་ཡོད་ཟེར། ཁྱིམ་ཉམས་དགའ་ཏོག་ཏོ་ཅིག་ཨ་ནི་བཟུམ་ཅིག་གི་སྣང་བ་ཅིག་ཤར་ཏེ་སྦེ་འོང་དོ་ཡོད། ད་ཨ་ནི་ཁང་བཟང་ཉམས་དགའ་ཏོག་ཏོ་ཅིག་ཏེ་མཐོངམ་འདྲཝ་ཅིག་འབད་བ་ཅིན་ཨ་ནི་ལྷོ་འཛམ་བུ་གླིང་ནང་སྐྱེ་ནི་གི་ཏེ་དེ་ལས་རྟགས་ཨིན་མས་ད། ཏེ་ག་དེམ་ཅིག་སྦེ་གདམ་ཁ་རྐྱབ་ར་རྐྱབ་ར་ཨ་ནི་རྐྱབ་དགོ་པས་ད། ལྷོ་འཛམ་བུ་གླིང་འདི་སངས་རྒྱས་ཤཱཀྱ་ཐུབ་པ་སངས་རྒྱས་དམ་པའི་ཆོས་ཀྱི་བསྟན་པ་དར་ཞིང་རྒྱས་པའི་གི་འཇིག་རྟེན་གྱི་ཁམས་ཨིན་མས། ཏེ་ད་ལྟོ་ཡང་ང་བཅས་ར་འཛམ་བུ་གླིང་འདི་གདམ་ཁ་རྐྱབ་སྟེ་སྦེ་འོང་ནི་འདི་གིས་འཛམ་བུ་གླིང་ནང་ལྷོད་ཆོས་ཉན་ནི་གི་གོ་སྐབས་ཐོབ་སྦེ་འབད་མི་འདི་ཨ་ནི་ཨིན་མས་གོ། ད་ཨ་ནི་ཁང་བཟང་ཉམས་དགའ་ཏོག་ཏོ་ཅིག་གི་སྣང་བ་ཅིག་ཤར་འོང་ཟེར། ད་ཨ་ནི་ཁ་ལུ་འཛུལ་ཏེ་སྦེ་འགྱོ་བ་ཅིན་ཏེ་ལྷོ་འཛམ་བུ་གླིང་ནང་ལུ་སྐྱེ་ནི། ད་ཨ་ནི་གདམ་ཁ་མ་ལས་རྐྱབ་ནི་གི་དེམ་སྟོན་ནི་ཡོད། ཏེ་གདམ་ཁ་རྐྱབ་ནིའི་དོན་ལུ་ངོ་སྤྲོད་ཨིན་ཨ་ནི་ཚུ། དེ་ལས་དེ་བཟུམ་སྦེ་ནུབ་བ་ལང་སྤྱོད་བཟུམ་ཅིག་ལུ་སྐྱེ་ནི་ཨིན་པ་ཅིན་འཇིག་རྟེན་གྱི་ཁམས་ནུབ་བ་ལང་སྤྱོད་ཟེར་ནུབ་ཁ་ཐུག་གི་ཨིན་ད། རིའི་རྒྱལ་པོ་རི་རབ་ཀྱི་ནུབ་ཁ་ཐུག་ལུ། ད་ཨ་ནཱ་རིའི་རྒྱལ་པོ་རི་རབ་ཀྱི་ནུབ་ཁ་ཐུག་གི་ཏེ་དེ་ལས་འཇིག་རྟེན་གྱི་ཁམས་ནང་སྐྱེ་ནི་ཨིནམ་འདྲཝ་ཅིག་འབད་བ་ཅིན་རྟ་ཕོ་དང་མོ་འདི་ཚུ་གིས་བརྒྱན་པའི་གི་མཚོ་ཅིག་མཐོང་ནི་ཡོད་ཟེར། མཚོ་འདི་གི་མཐའ་བསྐོར་ཏེ་སྦེ་རྟ་འདི་ཚུ་གིས་འཆམ་སྦེ་སྦེ་སྡོད་པའི་གི་སྣང་བ་ཅིག་མཐོང་ནི་ཡོད་པས་ད། ད་ཨ་ནི་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཏེ་ཕྲང་ཕྲང་ར་སྐྱེ་སྒང་ལས་ནུབ་བ་ལང་སྤྱོད་ལུ་སྦེ་སྐྱེ་ཐོན་འོང་ཟེར། དེ་བཟུམ་སྦེ་བྱང་སྒྲ་མི་སྙན་བཟུམ་ཅིག་ལུ་སྐྱེ་ནི་ཨིན་པ་ཅིན་ཏེ་བ་ལང་འདི་ཚུ་གིས་བརྒྱན་པའི་གི་མཚོ་ཅིག་མཐོང་ནི་ཡོད། ཨ་ནི་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཏེ་དེ་ལས་བྱང་སྒྲ་མི་སྙན་ལུ་སྐྱེ་ཡི་ཟེར། དེ་མ་ཚད་ལྗོན་ཤིང་ལེ་ཤ་ཅིག་གིས་བརྒྱན་པའི་གི་ཏེ་མཚོ་མཐོང་ནི་ཡོད། དེ་འབད་རུང་དེ་ཁར་འཛུལ་རུང་བྱང་སྒྲ་མི་སྙན་ལུ་སྐྱེཝ་ཨིན་ཟེར། ཏེ་ཨ་ནི་འཇིག་རྟེན་གྱི་ཁམས་འདི་ང་བཅས་ར་རིའི་རྒྱལ་པོ་རི་རབ་འདི་ཏེ་སྦུག་ལུ་འབདཝ་ད་ཤར་ཁ་ཐུག་ལུ་ཤར་ལུས་འཕགས་པོ། ལྷོ་ཁ་ཐུག་ལུ་ལྷོ་འཛམ་བུ་གླིང་། ནུབ་ཁ་ཐུག་ལུ་ནུབ་བ་ལང་སྤྱོད། བྱང་ཁ་ཐུག་ལུ་བྱང་སྒྲ་མི་སྙན་ཟེར། ཏེ་འགྲོ་བ་ཨ་ནི་བཟུམ་སྦེ་ཡོད། ཏེ་འཇིག་རྟེན་གྱི་ཁམས་གཞན་ཁ་ལུ་འབད་བ་ཅིན་ཆོས་མེད་པ། ཏེ་ཨ་ནི་འབད་ནི་འདི་གིས་དེ་ཚུ་གདམ་ཁ་རྐྱབ་ནི་མི་འོང་། དེ་ཚུ་གི་རྟགས་མཚན་ཚུ་རང་གིས་ཀྲིག་ཀྲི་སྦེ་ཤེས་ཞིནམ་ལས་ཏེ་ག་དེམ་ཅིག་སྦེ་མངལ་ནང་འཛུལ་ནི་ཨིན་ད་ཨིན་ཏེ་འབད་རུང་ར་ཏེ་གདམ་ཁ་འདི་ང་བཅས་ར་བར་སྲིད་ཀྱི་སེམས་ཅན་འདི་ལུ་ཡོད། ཏེ་གདམ་ཁ་འདི་ང་བཅས་ར་བར་སྲིད་ཀྱི་སེམས་ཅན་ལུ་ཡོད་དགོ་པ་ཅིན་ད་ལྟོ་ལས་ར་ཏེ་བར་སྲིད་ཀྱི་སེམས་ཅན་འདི་གིས་ཨ་ནི་གི་གདམ་ཁ་འདི་ངོ་འཕྲོད་དགོ་པས་ད། ཁང་བཟང་ཉམས་དགའ་ཏོག་ཏོ་ཅིག་མཐོང་། ཨ་ནི་ཁར་འཛུལ་བ་ཅིན་ལྷོ་འཛམ་བུ་གླིང་ལུ་སྐྱེ་ནི་ཨིན་ཟེར་ཏེ་ཨ་ནི་ཚུ་སེམས་ཁར་བཞག་དགོ་ཟེར། དེ་བཟུམ་སྦེ་ལྷ་ལུ་སྐྱེ་ནི་ཨིན་པ་ཅིན་ཏེ་ལྷ་ལུ་སྐྱེ་བའི་གི་རྟགས་མཚན་འདི་ག་ཅི་བཟུམ་ཅིག་ཤར་འོང་ཟེར་བ་ཅིན་རིན་པོ་ཆེ་སྣ་ཚོགས་ལས་གྲུབ་པའི་གི་གཞལ་མེད་ཁང་ཅིག་མཐོང་ནི་ཡོད་པས་ད། རིན་པོ་ཆེ་རྒྱན་ཆ་ལེ་ཤ་ཅིག་བརྒྱན་བརྒྱན་པའི་གི་ཏེ་ལྷ་ཡི་གཞལ་མེད་ཁང་ཅིག་མཐོང་འོང་ཟེར། ཨ་ནི་ཁར་འཛུལ་འདྲཝ་ཅིག་འབད་བ་ཅིན་ལྷ་ལུ་སྐྱེ་འགྱོ་ཡི་ཟེར་མས། དེ་ལས་ནགས་ཚལ་ཉམས་དགའ་ཏོག་ཏོ་ཅིག་འབད་ཞིནམ་ལས་དེ་ནང་མགལ་མེ་འཁོར་ལོ་བསྐོར་ཟེར་མེ་དམརཔོ་ཨ་ནི་སྦེ་འཁོར་ལོ་བཟུམ་སྦེ་བསྐོར་སྡོད་མི་ཅིག་མཐོང་ནི་ཡོད་ཟེར། ཏེ་ཨ་ནི་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཏེ་དེ་ལས་ལྷ་མ་ཡིན་ལུ་སྐྱེ་དོ་ཡོད་པས་ད། ལྷ་མ་ཡིན་འདི་གནས་ནང་སྐྱེ་ཤེས་པ་ཅིན་འདི་གནམ་མེད་ས་མེད་སྡུག་བསྔལ་ཨིན་ད། འཐབ་རྩོད་ཀྱི་སྡུག་བསྔལ་མྱོང་སྟེ་སྦེ་སྡོད་དགོ། ཏེ་ཨ་ནི་ནགས་ཚལ་ཉམས་དགའ་ཏོག་ཏོ་སྦེ་མགལ་མེ་འཁོར་ལོ་བསྐོར་བསྐོརཝ་ཅིག་ཨ་ནི་ཁ་འདི་འཛུལ་ནི་ར་མི་འོང་ཟེར། ལྷ་མ་ཡིན་གྱི་གནས་ཨིན་ཟེར། དེ་བཟུམ་སྦེ་དུད་འགྲོ་ལུ་སྐྱེ་ནི་ཨིནམ་ད་ལུ་བྱ་ཕུག་རྩིགཔ་ཏེ་དེ་ལས་ས་ཕུག་བྲག་ཕུག་ཨ་ནི་བཟུམ་མའི་གི་ཏེ་དེ་ལས་གནས་འདི་ཚུ་མཐོང་ནི་ཡོད་པས་ཟེར། ཏེ་ཨ་ནི་བྱ་ཕུག་དང་ས་ཕུག་བྲག་ཕུག་ཚུ་ནང་འཛུལ་ཏེ་སྦེ་ཏེ་འཛུལ་འདྲཝ་ཅིག་འབད་བ་ཅིན་དུད་འགྲོ་ལུ་སྐྱེ་དོ་ཡོད་པས་ཟེར། ཏེ་ཡི་དྭགས་བཟུམ་ཅིག་ལུ་སྐྱེ་ནི་ཨིན་པ་ཅིན་ཤིང་གི་སྡོང་དུམ་མེས་ཚིག་ཚིགཔ་བཟུམ་ཟེར། དོང་ཕུག་ནང་དོང་དུ་སྦེ་ཟེར། ཏེ་ཆུ་རུད་ཐོན་ཐོན་པའི་གི་ཏེ་རུད་ཐོན་ཐོན་པའི་གི་གཅོང་ནད་བཟུམ་ཟེར། ཨ་ནི་བཟུམ་ཚུ་ནང་ལུ་ཏེ་མཐོང་སྟེ་སྦེ་དེ་ནང་འཛུལ་འདྲཝ་ཅིག་འབད་བ་ཅིན་ཏེ་ཡི་དྭགས་ཀྱི་གནས་ལུ་སྐྱེཝ་ཨིན་ཟེར། དེ་གདམ་ཁ་རྐྱབ་ནི་མི་འོང་ཟེར། ད་དམྱལ་བ་ལུ་སྐྱེ་ནི་ཨིནམ་འདྲཝ་ཅིག་འབད་བ་ཅིན་གླིང་ནག་དུང་དུ་ཅིག་ཏེ་དེ་ལས་མཐོང་ནི་ཡོད་པས་ཟེར། ཁྱིམ་གནགཔོ་སྦེ་མཐོང་འོང་ཟེར་མས། དེ་བཟུམ་སྦེ་ཁྱིམ་དམརཔོ་སྦེ་མཐོང་འོང་ཟེར་མས། ས་ཡི་དོང་ནག་དུང་དུ་སྦེ་མཐོང་ནི་ཡོད་ཟེར། ཨ་ནི་བཟུམ་ཚུ་ནང་འཛུལ་བ་ཅིན་ཏེ་དམྱལ་བ་ལུ་སྐྱེཝ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་དེ་གདམ་ཁ་རྐྱབ་ནི་མི་འོང་ཟེར། ཏེ་གདམ་ཁ་རྐྱབ་ནི་གི་དོན་དག་ལས་སྦེ་ཏེ་ཨ་ནི་ཚུ་ངོ་སྤྲོད་བཟུམ་ཅིག་སྦེ་ཕུལ་ཡི། ད་ཨ་ནི་འབདཝ་ད་ལུ་ཏེ་བར་སྲིད་ཀྱི་སེམས་ཅན་འདི་ལུ་འགྲོ་བ་རིགས་དྲུག་གི་གནས་དེ་ཚུ་གི་ནང་ན་ལུ་སྐྱེ་ནི་གི་དོན་དག་ལས་འོད་ལམ་དྲུག་འདི་ཚུ་ཡང་ཏེ་ད་ཅི་བཤད་དོ་བཟུམ་སྦེ་ར་ཆགས་ཏེ་སྦེ་འོང་ནི། ཏེ་ལུས་འཚོལ་བར་འགྱོ་བའི་སྐབས་སུ་ལུ་འགྲོ་བ་རིགས་དྲུག་གི་འོད་ལམ་དྲུག་འདི་མཐོང་འོང་མི་ཟེར། ཏེ་འོད་ལམ་དྲུག་འདི་ ཏེ་ལྷ་ཡི་འོད་འདི་དཀརཔོ་ལྕགས་མེདཔ་ཅིག། ལྷ་མ་ཡིན་གྱི་འོད་འདི་དམརཔོ། ག་ར་མདངས་མེད་པ་སྦེ་ཐོན་ནུག། མདངས་ཡོད་མི་འདི་གདམ་ཁ་རྐྱབ་པ་ཅིན་ཞིང་ཁམས་ནང་ར་འགྱོ་ནི། མདངས་མེད་མི་འདི་གདམ་ཁ་རྐྱབ་པ་ཅིན་འགྲོ་བ་རིགས་དྲུག་གི་གནས་ལུ་ར་སྐྱེ་ནི། ཨ་ནི་འབདཝ་ད་ལྷ་ཡི་འོད་ལམ་དཀར་པོ་ལྕགས་མེདཔ་ཅིག། ལྷ་མ་ཡིན་གྱི་འོད་ལམ་འདི་ལྷ་མ་ཡིན་གྱི་གནས་ནང་འགྱོ་ནི་གི་ལམ་འདི་འོད་དམརཔོ་ལྕགས་མེདཔ་ཅིག། མིའི་འོད་ལམ་འདི་འབདན་ཧོནམ་ཅིག་དེ་མདངས་མེདཔ་ཅིག། དུད་འགྲོ་གི་འོད་ལམ་འདི་འབདན་ལྗང་ཁུ་ཅིག་དེ་མདངས་མེདཔ་ཅིག། ཡི་དྭགས་ཀྱི་འོད་ལམ་འདི་འབད་བ་ཅིན་སེརཔོ་ཅིག་དེ་མདངས་མེདཔ་ཅིག། དམྱལ་བའི་གི་འོད་ལམ་འདི་འབད་བ་ཅིན་ཏེ་དེ་ལས་ཁ་དོག་དུད་ཁ་ཟེར་སླབ་དུད་པ་གི་མདོག་བཟུམ་སྦེ་འབད་མི་ཅིག་དེ་མདངས་མེདཔ་ཅིག། དོན་དུ་མདངས་མེད་པའི་གི་འོད་ལམ་དྲུག་འབད་མི་ཅིག་ཤར་ཏེ་སྦེ་ཐོན་ནུག་ཟེར། འོད་ལམ་དྲུག་པོ་འདི་ཤར་འོང་མི་གི་སྐབས་སུ་ལུ་ག་ཅི་སྒོམ་དགོཔ་སྨོ་ཟེར་བ་ཅིན་ཉམས་ལེན་འདི་འཕགས་པ་ཐུགས་རྗེ་ཆེན་པོ་སྒོམ་དགོ། རང་གི་ཡི་དམ་གྱི་ལྷ་ག་ཨིན་མི་འདི་སྒོམ་དགོ་པས་ད། ཏེ་རང་གི་ཡི་དམ་གྱི་ལྷ་འདི་སྒོམ་སྦེ་སྦེ་ཏེ་དེ་ལས་ཡི་དམ་གྱི་ལྷ་ག་ཨིན་མི་འདི་ཏེ་སྣང་ལ་རང་བཞིན་གྱིས་གྲུབ་པ་མེད་པ་སྦེ་ཏེ་བདེན་བདེན་གྲུབ་གྲུབ་མེད་པའི་སྒྱུ་མའི་གི་སྐུ་སྦེ་ཞིནམ་ལས་ཏེ་ཡི་དམ་གྱི་ལྷ་འདི་སྒོམ་ཞིནམ་ལས་ཏེ་ཁྲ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 ེ་ཡི་དམ་གྱི་ལྷ་འདི་ཡལ་མེད་ནི་ཞུ་ཞིནམ་ལས་ཏེ་འོད་གསལ་སྟོང་པ་ཉིད་ཀྱི་ངང་ལུ་ཕར་མཉམ་པར་བཞག་སྦེ་སྦེ་ཏེ་ཨ་ནི་སྦེ་ཆོས་སྐུ་འགག་མེད་སྤྲོས་མེད་ཀྱི་ངང་ལུ་ཏེ་དེ་ལས་བཞག་སྟེ་སྦེ་ཏེ་ཨ་ནི་སྦེ་སྒོམ་དགོ་ཟེར། ཏེ་ཨ་ནི་སྦེ་སྒོམ་འགྱོ་ཅི་འབད་བ་ཅིན་འགྲོ་བ་རིགས་དྲུག་གི་འོད་ལམ་དྲུག་འདི་ཚུ་ཡང་ཏེ་ག་ར་ཏེ་དེ་ལས་ལམ་དྲུག་འདི་བཀག་སྟེ་སྦེ་ཏེ་གནས་ངན་པ་ཚུ་ནང་རྩ་ལས་ར་མི་སྐྱེ་ནི་གི་ཐབས་འདི་ཡོད་དོ་ཡོད་པས། ཏེ་ཉམས་ལེན་ཨ་ནི་ཚུ་ལུ་བརྩོན་དགོ་ཟེར་མས། ད་ད་རིས་ཡང་ནང་ཆ་ད་གི། དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་དྲིན་ཅན་རྩ་བའི་བླ་མའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་བྱིན་གྱིས་བརླབ་པར་དམ་པ་མཛད་དུ་གསོལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུར་མངོན་སུམ་བསྟན་མཛད་པའི། རྩ་བའི་བླ་མའི་ཞབས་ལ་ཕྱག་བགྱིའོ། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་བསྟན་པའི་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ད་ཨ་ནི་ཁྱེད་ལུ་དཔེ་དེབ་ཆུང་ཀུ་ཅིག་ཕུལ་བོ། ཤོག་གྲངས་10པ་འདི་ཁ་ཐོན་ཤིག། ཤོག་གྲངས་10པ་གི་ཡར་ལས་གཞལ་མེད་ཁང་དུ་ལྷ་བུ་འདོད་སྤྱོད་དང་ཟེར་མི་འདི་ཁ་ཨིན། མཐོང་ཅི་ག། ཤོག་གྲངས་10པ་ནང་གྱལ་གསུམ་པ་ལུ་ཡོད། ད་ནཱ་ཚུན་ཚོད་ནང་འཁོད་ཁ་ཙ་ཁ་ཉིནམ་ང་བཅས་གོང་ལུ་བཤད་ཚར་ཡི། ད་ཨ་ནི་ད་རིས་ནཱ་ལས་མར་ཨ་ནི་གི་འཕྲོ་མཐུད་ཨིན། གཞལ་མེད་ཁང་དུ་ལྷ་བུ་འདོད་སྤྱོད་དང་། ངང་པ་ཁྱུ་མཆོག་རྟ་ཡིས་བརྒྱན་པའི་མཚོ། ཁང་བཟང་ཕ་མའི་དུར་ཁྲོད་མཐོང་གྱུར་ན། ཆགས་སྡང་མི་ཟད་དག་པར་བྱིན་གྱིས་རློབས། ད་ཨ་ནི་གུ་ཨེབ་སྟེ་སྦེ་བལྟ་སྡོད་ནི། ད་ང་བཅས་ནཱ་ལས་ཤི་ཞིནམ་ད་ལས་ཏེ་བར་དོ་ལུ་ཞག་གྲངས་49གི་རིང་ལུ་ཕྱི་མའི་གི་ལུས་རྟེན་གྱི་སྐྱེ་བོ་འདི་མ་གྲུབ་པར་བར་དོ་ནང་འཁྱམས་ཏེ་སྦེ་སྡོད་དགོ། ད་ཨ་ནི་བར་དོ་ནང་འཁྱམས་ཏེ་སྦེ་སྡོད་པའི་གི་སྐབས་སུ་ལུ་ཏེ་ད་གང་ཟག་ཤི་ཚད་ཅིག་ག་ར་ཞག་གྲངས་49ཡི་རིང་ལུ་དེ་བཟུམ་སྦེ་བར་དོ་འཁྱམས་ཏེ་སྡོད་དགོ་ག་ཟེར་བ་ཅིན་ཏེ་ངེས་པ་མེད། རང་རང་སོ་སོ་གི་ད་ལྟོ་མིའི་ལུས་རྟེན་ལུ་སྡོད་པའི་གི་སྐབས་འདི་ནང་ལུ་རང་གིས་ཆོས་ཉམས་སུ་ལེན་མ་ལེན་གྱི་ཁྱད་པར། སྒོམ་པའི་གི་ཉམས་རྟོགས་སྐྱེ་མ་སྐྱེ་གི་གྲུབ་འབྲས། དམ་པའི་ཆོས་ཉན་ཏེ་སྦེ་དེ་གི་ཚིག་དོན་ལེགས་ཤོམ་སྦེ་ཤེས་མ་ཤེས་ཀྱི་ཁེ་ཕན་ལས་བརྟེན་ཞིནམ་ལས་ཏེ་ནཱ་ལས་ཤིཝ་ད་ལུ་ཕན་ཐོགས་ཤོས་ར་ཏེ་ཨ་ནི་གི་སྐབས་སུ་ཨིན། དེའི་སྐབས་ནང་ལུ་ཏེ་ཁ་ཙ་ཁ་ཉིནམ་ གོང་ལས་བཤད་དོ་ཡོད་དོ་བཟུམ་སྦེ་ཏེ་བར་དོ་དང་པོ་ལུ་ལ་ལུ་ཅིག་འཆི་ཁ་ཏེ་ཤི་བའི་གི་གནས་སྐབས་སུ་ཕྱི་དབུགས་ཆད་ནང་དབུགས་ནང་གི་དབུགས་མ་ཆད་པའི་གི་བར་ན་ར་འཕོ་བ་རྐྱབ་སྟེ་འཕོ་བ་གི་ཉམས་ལེན་འདི་ཚུ་འབད་འབད་འབད་ཏེ་ཞིང་ཁམས་ཚུ་ནང་སྐྱེས་ཏེ་སྦེ་ཡར་ནུག། ཏེ་ཨ་ནི་ཚུ་ལུ་བར་དོ་གི་སྡུག་བསྔལ་མྱོང་ར་མི་དགོ། དེ་ལས་ཨ་ཙི་དེམ་འབད་མི་འདི་ད་ནཱ་ལས་མར་སྦེ་རིམ་པ་བཞིན་དུ་ཁ་ཙ་ཁ་ཉིནམ་གྱི་ཐིམ་རིམ་འདི་ཚུ་རིམ་པ་བཞིན་དུ་ངོ་འཕྲོད་དེ་སྦེ་ཏེ་བར་དོ་དང་པོ་ལུ་ཆོས་སྐུ་རུ་ཏེ་ངོ་འཕྲོད། འོད་ཟེར་མ་བུ་འདྲེས་ཞིནམ་ལས་ཏེ་བར་དོ་དང་པོ་ལུ་སངས་རྒྱས་ཏེ་སྦེ་འགྱོ་མི་ཡང་ཡོད། ཏེ་ག་དེམ་ཅིག་སྦེ་བར་དོ་དང་པོ་ལུ་ཆོས་སྐུ་ངོ་འཕྲོད་དེ་སྦེ་སངས་རྒྱས་མ་ཚུགས་ཏེ་འབད་རུང་བར་དོ་གཉིས་པ་ལོངས་སྐུ་གི་ལོངས་སྤྱོད་རྫོགས་པའི་སྐུ་རུ་ཏེ་ཞིང་ཁམས་འདི་ཚུ་ནང་འགྲོ་སྟེ་སྦེ་ལོངས་སྤྱོད་རྫོགས་པའི་སྐུ་ལུ་སངས་རྒྱས་ནི་ཡོད། ད་དེ་སྦེ་རྒྱས་མ་ཚུགས་པར་ཏེ་དེ་ལས་ད་ནཱ་ལས་མར་ཏེ་བར་སྲིད་ཀྱི་ཞག་གྲངས་49གི་རིང་ལུ་ཏེ་བར་དོ་ནང་འཁྱམས་ཏེ་སྦེ་སྡོད་པའི་གི་སྐབས་སུ་ལུ་ཏེ་ད་དང་པ་ར་མངལ་སྒོ་བཀབ་ཟེར། དེ་ལས་མངལ་སྒོ་གདམ་ཁ་རྐྱབ་ཟེར། གོ་སྐབས་ལེ་ཤ་ཡོད། ད་མངལ་སྒོ་ག་དེ་སྦེ་བཀག་ནི་ཨིན་ན། མངལ་སྒོ་གདམ་ཁ་ག་དེ་སྦེ་རྐྱབ་ནི་ཨིན་ན། དེ་ཚུ་ནཱ་ལས་མར་རིམ་པ་བཞིན་དུ་ཁ་ཙ་ཁ་ཉིནམ་ལས་བཤད་དེ་ཡོད། ད་རེས་ནཱ་ལས་མར་ཏེ་བཤད་དེ་སྦེ་འོང་དོ། ཏེ་ད་མངལ་སྒོ་བཀག་པ་དང་བཅས་པ། མངལ་སྒོ་གདམ་ཁ་རྐྱབ་པ་དང་བཅས་པ། ཏེ་ང་བཅས་ར་གི་མངལ་ག་ཅི་ནང་སྐྱེ་ནི་ཨིན་ན། དེ་ཚུ་ང་བཅས་ཀྱིས་ངོ་ཤེས་དགོཔ་ཨིན་པས་ད། ད་ཨ་ནི་ཕྱི་མའི་གི་ལུས་རྟེན་ག་ཅི་ལུ་སྐྱེ་འོང་ག། ཨ་ནི་ཕྱི་མའི་གི་ལུས་རྟེན་སྐྱེ་ནི་གི་སྔ་ལྟས་དེ་ཚུ་ཏེ་བར་དོ་གི་གནས་སྐབས་ནང་ཤར་ཏེ་སྦེ་འོང་དོ་ཡོད་པས་ད། དཔེ་བཞག་པ་ཅིན་ང་བཅས་ར་གཉིད་ལམ་ནང་ལུ་ནངས་པ་ག་འབད་ནི་མི་དེ་ད་རིས་གཉིད་ལམ་ནང་མཐོང་ནི་ཅིག་ཡོད་མེན་ན། ཨ་ནི་གི་འགྲོས་བཟུམ་འབད་ཞིནམ་ལས་ཕྱི་མའི་གི་ལུས་རྟེན་གྲུབ་ནི་གི་དོན་ལས་ཏེ་ད་ལྟོ་བར་དོ་གི་གནས་སྐབས་ནང་ལུ་ང་བཅས་ར་ལུ་སྔ་ལྟས་དེ་ཚུ་ཤར་ཏེ་སྦེ་འོང་ནི་ཡོད། ད་ཨ་ནི་སྔ་ལྟས་ག་དེ་སྦེ་ཤརཝ་སྨོ་ཟེར་བ་ཅིན་ནཱ་ཁྱེད་ར་ནཱ་ཨེབ་འདི་ལྟ་ཤིག། གཞལ་མེད་ཁང་དུ་ལྷ་བུ་འདོད་སྤྱོད་དང་ཟེར། ད་བར་སྲིད་ཀྱི་སེམས་ཅན་འདི་ཏེ་བར་དོ་དང་པོ་ཆོས་སྐུ་ལུ་ཡང་སངས་རྒྱས་མ་ཚུགས། བར་དོ་གཉིས་པ་ལོངས་སྐུ་ལུ་ཡང་སངས་རྒྱས་མ་ཚུགས། ཏེ་དེ་འབད་ནི་འདི་གིས་ཏེ་དེ་ལས་ད་འགྲོ་བ་རིགས་དྲུག་གི་གནས་གང་ཡང་རུང་བ་ཅིག་ལུ་སྐྱེ་ནི་ཨིན་པས་ད། ད་ཨ་ནི་འགྲོ་བ་རིགས་དྲུག་གི་གནས་གང་ཡང་རུང་བ་ཅིག་ལུ་སྐྱེ་ནི་གི་སྔ་ལྟས་འདི་ཚུ། འགྲོ་བ་རིགས་དྲུག་གི་གནས་ནང་སྐྱེ་ནི་གི་རྟགས་འདི་ཚུ། བར་སྲིད་ཀྱི་སེམས་ཅན་འདི་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན། གཞལ་མེད་ཁང་ཟེར་མི་འདི་ལྷ་ཡི་གཞལ་མེད་ཁང་ཟེར་སླབ་ཨིན་ད། ལྷ་ཡི་ཕོ་བྲང་། ལྷ་ཡི་གཞལ་མེད་ཁང་ཟེར་མི་ལྷ་ཡི་ཕོ་བྲང་ཨིན། ཨ་ནི་ལྷ་ཡི་གཞལ་མེད་ཁང་ལྷ་ཡི་ཕོ་བྲང་ནང་ལུ་ཟེར། ལྷ་བུ་འདོད་སྤྱོད་དང་ཟེར་གང་ལས་ལྷ་ཡི་བུ་དང་བུམོ་འདི་ཚུ། ལྷ་ཡི་གི་གཞལ་མེད་ཁང་ཕོ་བྲང་འདི་ཚུ་ནང་ལྷ་ཡི་བུ་དང་བུམོ་འདི་ཚུ་རྩེདམོ་རྩེ། ལྷ་ཡི་བུ་དང་བུམོ་འདི་ཚུ་འདོད་པ་སྤྱོད་འབད་འབད་བའི་གི་མཐོང་སྣང་ཅིག་བར་དོ་གི་སེམས་ཅན་འདི་ལུ་ཤར་ནི་ཡོད་ཟེར་སླབ་ཨིན་ད། གཞལ་མེད་ཁང་དུ་ལྷ་བུ་འདོད་སྤྱོད་དང་ཟེར། ཨ་ནི་བར་སྲིད་ཀྱི་སེམས་ཅན་འདི་གིས་མཐོང་ནི་ཡོད་པས་ད། ཏེ་རིན་པོ་ཆེ་ཡི་གི་གཞལ་མེད་ཁང་། ལྷ་ཡི་གི་གཞལ་མེད་ཁང་གི་ནང་ན་ལུ་ལྷ་ཡི་བུ་དང་བུམོ་འདི་ཚུ་རྩེདམོ་རྩེ་འདོད་པ་སྤྱོད་འབད་འབད་སྡོད་པའི་གི་མཐོང་སྣང་ཅིག་བར་སྲིད་ཀྱི་སེམས་ཅན་འདི་ལུ་ཤར་ནི་ཡོད་ཟེར། ཨ་ནི་བར་སྲིད་ཀྱི་སེམས་ཅན་ལུ་ཤར་མི་འདི་བར་སྲིད་ཀྱི་སེམས་ཅན་འདི་ལྷ་ལུ་སྐྱེ་ནི་གི་རྟགས་མཚན་ཨིན་ཟེར། ཏེ་ལྷ་ཡི་གི་སྐྱེ་བ་ལེན་ནི་གི་རྟགས་མཚན་ཨིན་དོ་ཡོད། ཏེ་ཨ་ནི་ལུ་བར་སྲིད་ཀྱི་སེམས་ཅན་འདི་གིས་དེ་གུ་ཆགས་པ་སྐྱེ་ཞེན་ཆགས་སྐྱེ་འབད་འབད་ལྷ་ཡི་གཞལ་མེད་ཁང་དེ་ནང་ལུ་འཇུག་སྟེ་སྦེ་འགྱོ་བ་ཅིན་ཏེ་དེ་ལས་ལྷ་ཡི་གི་གནས་ནང་ལུ་སྐྱེ་བ་ལེན་དོ་ཡོད་པས་ད། དེ་བཟུམ་སྦེ་ཨ་ནཱ་ངང་པ་ཁྱུ་མཆོག་རྟ་ཡིས་བརྒྱན་པའི་མཚོ་ཟེར། ཨ་མི་མཚོ་འདི་ངང་པ་གིས་བརྒྱན་པའི་མཚོ། ཁྱུ་མཆོག་གིས་བརྒྱན་པའི་མཚོ། རྟ་ཡི་གིས་བརྒྱན་པའི་མཚོ་ཟེར། མཚོ་ཟེར་མི་འདི་ཡང་རེ་རེ་བཞིན་དུ་ཚར་རེ་བཞག་དགོ་པས། ད་དོ་རུང་བར་སྲིད་ཀྱི་སེམས་ཅན་འདི་གི་མཐོང་སྣང་ལུ་མཚོ་ཅིག་མཐོང་ནི་ཡོད་ཟེར། མཚོ་འདི་བྱ་ངང་པ། མཚོ་འདི་གི་ནང་ན་ལུ་བྱ་ངང་པ་ལེ་ཤ་ཅིག་ཆགས་སྦེ་སྦེ་བྱ་ངང་པ་གིས་བརྒྱན་བརྒྱན་པའི་གི་མཚོ་ཅིག་མཐོང་སྟེ་སྦེ་ཁོ་ར་ཨ་ནི་མཚོ་འདི་གི་ནང་ན་ལུ་ཏེ་བྱིང་ཟེར་ཕར་ཐིམ་འགྱོ་ཡི་གི་ཏེ་དེ་ལས་སྣང་བ་ཅིག་ཤར་འོང་ཟེར་མས་ད། ཨ་ནི་བྱ་ངང་པ་གིས་བརྒྱན་པའི་གི་མཚོ་ནང་ལུ་བར་སྲིད་ཀྱི་སེམས་ཅན་འདི་བྱིང་གི་སྣང་བ་ཐིམ་པའི་གི་སྣང་བ་འདི་ཤརཝ་ད་ལུ་བར་སྲིད་ཀྱི་སེམས་ཅན་འདི་ང་བཅས་ར་གླིང་བཞི་ཟེར་ཡོད་པས། འགྲོ་བ་མིའི་གི་གླིང་ད་ལྟོ་ང་བཅས་གླིང་འདི་འཛམ་བུ་གླིང་ཨིན། ཨ་ནི་གི་འགྲོས་བཟུམ་སྦེ་རི་རབ་ཀྱི་ཕྱོགས་བཞི་ལུ་མི་འདི་ཚུ་སྐྱེ་ནི་གི་གླིང་ཕྲན་གླིང་བཞི་གླིང་ཕྲན་བརྒྱད་ཡོད་དོ་འགྲོས་བཟུམ་སྦེ་ཏེ་ཨ་ནི་ཤར་ཁ་ཐུག་ལུ་ཤར་ལུས་འཕགས་པོ་གི་གླིང་ཟེར། ལྷོ་ཁ་ཐུག་ལུ་ལྷོ་འཛམ་བུ་གླིང་གི་གླིང་ཟེར། ནུབ་ཁ་ཐུག་ལུ་ནུབ་བ་ལང་སྤྱོད་ཀྱི་གླིང་ཟེར། བྱང་ཁ་ཐུག་ལུ་བྱང་སྒྲ་མི་སྙན་གྱི་གླིང་ཟེར། ཨ་ནི་སྦེ་གླིང་བཞི་གླིང་ཕྲན་བརྒྱད་འདི་ཚུ་ཡོད་དོ་ཡོད་པས། ད་ཨ་ནི་བར་སྲིད་ཀྱི་སེམས་ཅན་འདི་གི་མཐོང་སྣང་ལུ་བྱ་ངང་པ་གིས་བརྒྱན་བརྒྱན་པའི་གི་མཚོ་འདི་ནང་ལུ་བྱིང་གི་སྣང་བ་ཅིག་ཤར་ཏེ་སྦེ་འབདཝ་ད་བར་སྲིད་ཀྱི་སེམས་ཅན་འདི་དེ་ཁ་ལས་ལྡོག་པའི་གི་ཐབས་མ་འབདཝ་འདྲཝ་ཅིག་འབད་བ་ཅིན་བར་སྲིད་ཀྱི་སེམས་ཅན་འདི་ཤར་ལུས་འཕགས་པོ་ལུ་སྐྱེ་ནི་ཨིན་ཟེར། ཤར་ལུས་འཕགས་པོ་གི་གླིང་ལུ་སྐྱེ་ནི་ཨིན། ཏེ་རང་ཤར་ལུས་འཕགས་པོ་གི་གླིང་ལུ་སྐྱེ་ནི་གི་དང་འདོད་དང་སྤྲོ་བ་ཡོད་པ་ཅིན་ཐེ་ཚོམ་ག་ནི་ཡང་མེད་པར་མཚོ་ཨ་ནི་ཁར་འཛུལ་ནི་ར་ཨིན་ད། དེ་བཟུམ་སྦེ་ཨ་ནཱ་ཆུ་མཆོག་ཟེར། ཆུ་མཆོག་གིས་བརྒྱན་པའི་མཚོ་ཟེར་མར་ལས་བརྒྱན་པའི་མཚོ་ཟེར་མི་འདི་ཡང་བཞག་དགོ་པས་ད། ཆུ་མཆོག་ཟེར་མི་འདི་བ་ལང་འདི་ལུ་སླབ་པས་ད། བ་ལང་འདི་ལུ་ཆུ་མཆོག་ཟེར། ད་ཨ་ནི་བར་སྲིད་ཀྱི་སེམས་ཅན་འདི་གི་མཐོང་སྣང་ལུ་བ་ལང་ཆུ་མཆོག་འདི་ཚུ་གིས་བརྒྱན་ཏེ་ཡོད་པའི་གི་མཚོ། མཚོ་གཅིག་གི་མཐའམ་ད་བ་ལང་ལེ་ཤ་ཅིག་འཁྱམས་སྦེ་སྦེ་སྡོད། ཏེ་མཚོ་ནང་ལུ་བ་ལང་ལེ་ཤ་ཅིག་འཛུལ་སྦེ་སྡོད་པའི་གི་སྣང་བ་ཅིག་ཁོ་ལུ་ཤར་འོང་ཟེར། ད་ཨ་ནི་བར་སྲིད་ཀྱི་སེམས་ཅན་འདི་ཨ་ནི་འདི་གུ་ལུ་ཆགས་པ་སྐྱེས་ཏེ་སྦེ་ཞིནམ་ལས་ཏེ་མཚོ་འདི་ནང་ལུ་འཛུལ་འགྱོཝ་ཅིག་འབད་བ་ཅིན་བར་སྲིད་ཀྱི་སེམས་ཅན་འདི་ནུབ་བ་ལང་སྤྱོད་ཟེར་མི་གི་ནུབ་ཁ་ཐུག་གི་གླིང་ནུབ་བ་ལང་སྤྱོད་ཟེར་མི་འདི་ཁར་སྐྱེ་ནི་གི་ཏེ་དེ་ལས་སྔ་ལྟས་ཨིན་ཟེར། དེ་ནང་ལུ་སྐྱེ་འོང་ཟེར། ད་དེ་བཟུམ་སྦེ་ཨ་ནཱ་རྟ་ཡིས་བརྒྱན་པའི་མཚོ་ཟེར། རྟ་ང་བཅས་ར་གི་ཏེ་ཁུར་ཆ་བཀལ་མི་གི་རྟ་འདི་ར་ཨིན། རྟ་ཡིས་བརྒྱན་པའི་མཚོ་ཟེར། བར་སྲིད་ཀྱི་སེམས་ཅན་འདི་གི་མཐོང་སྣང་ལུ་མཚོ་འདི་ག་ར་རྟ་འདི་ཚུ་གིས་བརྒྱན་སྦེ་སྦེ་ཡོད་པའི་གི་མཐོང་སྣང་ཅིག་བྱུང་ཟེར་འོང་ད། རྟ་འདི་ཚུ་གིས་བརྒྱན་ཏེ་ཡོད་པའི་གི་མཚོ་ཅིག་ཏེ་དེ་ནི་མཐོང་ཟེར། ད་ཨ་ནི་བར་སྲིད་ཀྱི་སེམས་ཅན་འདི་རྟ་གིས་བརྒྱན་ཏེ་ཡོད་པའི་གི་མཚོ་འདི་ནང་ལུ་འཛུལ་འགྱོཝ་ཅིག་འབད་བ་ཅིན་ཏེ་གླིང་བཞི་གི་ནང་ལས་བྱང་ཁ་ཐུག་གི་གླིང་བྱང་སྒྲ་མི་སྙན་ཟེར་སླབ་ཨིན། ད་ཨ་ནི་བྱང་སྒྲ་མི་སྙན་འདི་ཏེ་ད་ལྟོ་ང་བཅས་ར་ནཱ་ལས་རྩིསཔ་ད་ལུ་ཕར་ཨ་མི་རི་ཀ་བཟུམ་ཅིག་ཁ་ལས་ཕར་སྦེ་བཞག་དོ་ཡོད་པས། ད་བྱང་ཁ་ཐུག་འདི། ད་ཨ་ནཱ་དཔེ་བཞག་པ་ཅིན་ང་བཅས་ནཱ་ཉིམ་ཤརཝ་ད་ལུ་བྱང་ཁ་ཐུག་ལུ་གནམ་སྲོ་སྦེ་ཐོབ་པ་ཏེ། བྱང་ཁ་ཐུག་ལུ་ཉིམ་ཤརཝ་ད་ང་བཅས་ནཱ་གནམ་སྲོ་སྦེ། ཏེ་ཨ་ནི་གི་ཆ་ལས་དཔག་བལྟཝ་ད་ལུ་ཏེ་ཨ་མི་རི་ཀ་བཟུམ་ཅིག་ཁ་ལས་ཕར་སྦེ་ཕོག་པས། ད་ཨ་ནི་བཟུམ་མའི་གི་བྱང་སྒྲ་མི་སྙན་ནང་སྐྱེ་ནི་གི་སྔ་ལྟས་ཨིན་ཟེར་འོང་མས་ད། རྟ་འདི་ཚུ་གིས་བརྒྱན་ཏེ་ཡོད་པའི་གི་མཚོ་ཅིག་མཐོང་སྦེ་སྦེ་དེ་ནང་ལུ་འཛུལ་འགྱོཝ་ཅིག་འབད་བ་ཅིན། ངང་པ་ཁྱུ་མཆོག་རྟ་ཡིས་བརྒྱན་པའི་མཚོ་ཟེར་མི་འདི་ཨ་ནི་སྦེ་གོ་ནི་ད། ངང་པ་གིས་བརྒྱན་པའི་མཚོ་ཟེར། ཁྱུ་མཆོག་བ་ལང་གིས་བརྒྱན་པའི་མཚོ། རྟ་འདི་ཚུ་གིས་བརྒྱན་ཏེ་ཡོད་པའི་མཚོ་ཟེར། ད་དེ་ལས་ཡང་ཁང་བཟང་འཕགས་མ་ཡི། དུར་ཁྲོད་མཐོང་ཡི་ཚེ། ཁང་བཟང་ཟེར་མི་འདི་ཁྱིམ་ལུ་སླབ་ཨིན་ད། ཁྱིམ་འདི་ལུ་ཁང་བཟང་ཟེར་སླབ། ཨ་ནཱ་ཁང་བཟང་ཏེ་ཁྱིམ་གྱི་ནང་ན་ལུ་ཁྱིམ་གཅིག་གི་ནང་ན་ལུ་ཕ་མའི་དུར་ཁྲོད་ཟེར་མི་འདི་ཕ་དང་མ་ཟེར་སླབ་ཨིན། ཕ་དང་མ་ཡི་དུར་ཁྲོད་ཟེར་མི་འདི་ཕ་དང་མ་འདི་འདོད་པ་སྤྱོད་ས་བར་སྲིད་ཀྱི་སེམས་ཅན་འདི་གིས་མཐོང་མི་ཨིན་ཟེར་སླབ་ཨིན་ད། ཁང་བཟང་གཅིག་གི་ནང་ན་ཁྱིམ་གཅིག་གི་ནང་ན་ཕ་དང་མ་འདི་དུར་ཁྲོད་ཟེར་མི་འདི་ཕ་དང་མ་འདི་འདོད་པ་སྤྱོད་ནི་འདི་ཨིན་ད། ཨ་ནི་ཕ་མ་འདོད་སྤྱོད་འབད་ས་ལུ་བར་སྲིད་ཀྱི་སེམས་ཅན་འདི་གིས་མཐོང་མི་ཨིན་ཟེར་སླབ། ད་ཨ་ནི་མཐོང་ཞིནམ་ལས་ཏེ་དེ་ལུ་ཆགས་པ་སྐྱེས་ཏེ་སྦེ་ཏེ་དེ་ལས་དེ་ནང་ལུ་ཞུགས་འགྱོཝ་ཅིག་འབད་བ་ཅིན་ཟེར་འོང་། ཏེ་དེ་ལུ་ཆགས་པ་སྐྱེས་དེ་ནང་ཞུགས་འགྱོཝ་ཅིག་འབད་བ་ཅིན་ཏེ་ལྷོ་འཛམ་བུ་གླིང་ལུ་སྐྱེ་ཡི་ཟེར་འོང་། ང་བཅས་ལྷོ་འཛམ་བུ་གླིང་ལུ་སྐྱེ་ནི་གི་སྔ་ལྟས་འདི་ཏེ་ཨ་ནི་ཨིན་དོ་ཡོད་པས། ཏེ་ལྷོ་འཛམ་བུ་གླིང་གི་གནས་ནང་ལུ་སྐྱེ་ནི་ཨིན་ཟེར། ཏེ་ད་ལྟོ་འཛམ་བུ་གླིང་བཞི་གི་ནང་ལས་དམ་པའི་ཆོས་ཡོད་མི་འདི་གཙོ་བོ་ཏེ་སངས་རྒྱས་ཤཱཀྱ་ཐུབ་པ་འཛམ་བུ་གླིང་འདི་ནང་བྱོན། རྡོ་རྗེ་གདན་ལུ་སངས་རྒྱས་ཆོས་ཀྱི་འཁོར་ལོ་བསྐོར། ཁོ་གིས་སངས་རྒྱས་ཀྱི་བསྟན་པ་དམ་པའི་ཆོས་མ་ཉམས་པར་ཡོད་ནི་འདི་གིས་ཏེ་ཨ་ནི་ཆོས་དར་བའི་གི་རྒྱལ་ཁབ་སྦེ་བརྩི་དོ་གླིང་སྦེ་བརྩི་དོ་ཡོད་པས། ཏེ་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་མ་འོངས་པ་ན་ཡང་ཆོས་འབད་ནི་གི་དོན་དག་ལས་གླིང་ཨ་ནི་བཟུམ་གདམ་ཁ་རྐྱབ་དགོཔ་ཡོད་པས། ལྷོ་འཛམ་བུ་གླིང་ཟེར། གང་ཟག་ཅིག་གི་ནང་ན་ལུ་ཕ་མའི་གི་དུར་ཁྲོད་ཅིག་ཕ་མ་འདོད་པ་སྤྱོད་ས་མཐོང་ཟེར། ཨ་ནི་ནང་ཞུགས་པ་ཅིན་བཀག་ཚུགས་པ་ཅིན་དེ་ཚུ་ག་ར་བཀག་ར་བཀག་དགོ། བཀག་ར་མ་ཚུགས་པར་འཛུལ་ནི་ཨིན་པ་ཅིན་གདམ་ཁ་ཨ་ནི་ཚུ་རྐྱབ་དགོ་དོ་ཡོད་པས་ད། ཏེ་མི་ཨིན་པ་འདྲ་འདྲ་མེན་གོ་ཤིག་གླིང་བཞི་ནང་ལུ། ཨིན་ཏེ་འབད་ས་ཅིག་རུང་ཨ་ནི་རང་གི་གདམ་ཁ་ཤེས་འགྱོ་ཅིག་འབད་བ་ཅིན་དོ་རུང་ར་འཛམ་བུ་གླིང་ཆོས་དར་བའི་གི་རྒྱལ་ཁབ་ནང་སྐྱེ་འོང་ནི་མས། ཏེ་གླིང་ནང་ལུ་སྐྱེ་འོང་ནི་མས། གང་ཟག་ཕ་མའི་དུར་ཁྲོད་མཐོང་གྱུར་ན་མཐོང་ཡི་ཟེར། ཨ་ནི་གི་སྐབས་དེ་ནང་ལུ་ད་ང་བཅས་ལུ་ཉམས་ལེན་ག་ཅི་དགོཔ་སྨོ་ཟེར་བ་ཅིན་ད་ང་བཅས་ར་འཁོར་བ་ལས་གྲོལ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་གདམ་ཁ་མངལ་སྒོ་བཀག་དགོ་པས། ཏེ་མངལ་གྱི་སྒོ་དེ་ཚུ་བཀག་ནི་གི་དོན་དག་ལས་ཉམས་ལེན་ག་ཅི་འབད་དགོཔ་སྨོ་ཟེར་ན་ཨ་ནཱ་ཆགས་སྡང་མིག་སེར་ཟེརཝ་མས། དག་ཟེར། ཆགས་སྡང་ཆགས་པ་ཡང་དག་ཆགས་པ་སྤང་། སྡང་བ་ཡང་དག་སྡང་བ་སྤང་། མིག་སེར་ཡང་དག་མིག་སེར་ཡང་སྤང་འབད་འབད་ཨ་ནི་དག་ཚུགསཔ་ཅིག་གདམས་ངག་འདི་ཨ་ནི་དགོ་པས། ཉམས་ལེན་འདི་ཨ་ནི་འབད་དགོ་པས། ཆགས་སྡང་མིག་སེར་དག་ཚུགསཔ་ཅིག། ད་ལྟོ་ང་བཅས་ར་འདོད་པའི་གི་ཆོས་ལུ་ཨིན་རུང་འདྲ། རྒྱུ་ནོར་ལོངས་སྤྱོད་ལུ་ཨིན་རུང་འདྲ། གཉེན་དང་གྲོགས་ལུ་ཨིན་རུང་འདྲ། བུ་གཞི་བུ་ཕོ་ལུ་ཨིན་རུང་འདྲ། ཆགས་པ་དང་ཞེན་པ་ཤུགས་ཆེ་དྲགས་སྦེ་འོང་པ་ཅིན་ལྟ་མ་ཨ་ནི་གི་སྐབས་འདི་ནང་ལུ་ཆགས་སྡང་བཟློག་མི་ཚུགས་ང་བཅས། ཆགས་སྡང་བཟློག་མ་ཚུགསཔ་འདྲཝ་ཅིག་འབད་བ་ཅིན་འགྲོ་བ་རིགས་དྲུག་གི་གནས་སྒོ་བཀག་མ་ཚུགས་པས་ད། ད་ཨ་ནི་འགྲོ་བ་རིགས་དྲུག་གི་གནས་སྒོ་བཀག་ནི་གི་དོན་དག་ལས་ང་བཅས་ཀྱིས་ཆགས་པ་སྤང་ནི་གི་དོན་ལུ་ད་ལྟོ་ལས་ར་ང་བཅས་ར་ཆགས་ཞེན་འདི་ག་དེ་ཅིག་ཆུང་སུ་སྦེ་ག་དེ་ཅིག་ཉུང་སུ་སྦེ་ཆགས་ཞེན་འདི་ཏེ་སྲབ་དྲགས་སྦེ་བཟོ་དགོ་པས། ད་དེ་བཟུམ་སྦེ་སྡང་བ་ཟེར་སྡང་ཟེར་མི་འདི་ཙིགཔ་ཟ་ནི་འདི་ཨིན། ད་གཞན་ལུ་སྡང་དྲགས་འབད་ནི་འདི་ཙིགཔ་ཟ་ནི་འདི། ད་ཨ་ནི་སྡང་བ་འདི་ད་ལྟོ་ང་བཅས་ར་གིས་རང་བཞིན་མེད་ཟེར་བཅོས་ཁུ་ག་ནི་ཡང་མ་རྐྱབ། སྤང་བླང་ག་ནི་ཡང་མ་འབད་བ་ཅིན་ཏེ་སྡང་བ་འདི་གི་དབང་དུ་བཏང་སྟེ་ར་བཞག་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་སྡང་བ་འདི་ལྟ་མ་ཨ་ནི་གི་སྐབས་འདི་ནང་མངལ་སྒོ་བཀག་ནི་གི་དོན་ལུ་ཞེ་སྡང་འདི་སྤང་ར་སྤང་དགོཔ་ཅིག་ཨིན། ཞེ་སྡང་སྤང་ད་པ་ཅིན་མངལ་སྒོ་བཀག་སྟེ་སྦེ་ཡར་འགྱོ། ཏེ་ཞེ་སྡང་འདི་དེའི་སྐབས་སུ་སྤང་དགོ་པ་ཅིན་ད་ལྟོ་ལས་ར་ཙིགཔ་ཟ་ནི་ཉུང་དྲགས། དགྲ་བཀལ་ནི་ཉུང་དྲགས། གཞན་ལུ་རྩ་ལས་ར་སྡང་དྲགས་མ་འབད། རོགས་གཞན་ལུ་རྩ་ལས་ར་ཁ་མ་བཏང་། རོགས་གཞན་གྱི་སྐྱོན་བརྗོད་རྩ་ལས་ར་མ་འབད། རོགས་ག་ཅི་ང་བཅས་ར་མི་མང་ཧིང་ཨ་ནི་བཟུམ་ཅིག་འཛོམས་ནང་ལུ་གཅིག་གཅིག་གུ་སླབ་ནི་ལེ་ཤ་ཐོན། ཁ་བཏང་མི་ལེ་ཤ་ཐོན། བླམ་ཆོསཔ་གུ་ཡང་སྦྱང་མི་ལེ་ཤ་ཐོན། རོགས་ག་ཅི་སླབ་དགོ་རུང་སླབ། མི་སྙན་ཚིག་རྣམས་ཐོས་པའི་ཚེ། བྲག་ཆ་བཞིན་དུ་བལྟ་བར་བྱ་ཟེར། མ་ཧེ་མི་གི་བློ་ཚུ་གོ་བའི་སྐབས་སུ་ལུ་བྲག་ཆ་ཟེར་མི་འདི་བྱག་ཕུག་ནང་ལུ་ནཱ་ལས་སྐད་ཅིག་རྐྱབ་ན་ཡར་ལས་མར་ཡང་སྐད་ཅིག་རྐྱབ་ནི་ཡོད། ཏེ་ཨ་ཡི་གི་བྲག་ཆ་འདི་བདེན་པར་གྲུབ་གྲུབ་ག་ནི་ཡང་མེད་པ། ཨ་ནི་གི་བཟུམ་ཅིག་འབད་ཞིན་ན་སྣང་བ་ག་ནི་མེདཔ་སྦེ་བཞག། རང་གིས་རང་ནམ་ར་འབད་རུང་ཁས་བླངས་འབད་དགོ། ང་ནམ་ར་འབད་རུང་ཙིགཔ་མི་ཟ། ང་ནམ་ར་འབད་རུང་དགྲ་མི་བཀལ། ང་གིས་རོགས་ལུ་རྩ་ལས་ར་ཁ་མི་བཏང་། ང་གིས་རོགས་ལུ་རྩ་ལས་ར་སྦྱང་སྟེ་སྦྱང་མི་མི་འབད། ང་གཞན་གྱི་སྐྱོན་བརྗོད་རྩ་ལས་ར་མི་འབད་ཟེར་ཨ་ནི་བཟུམ་ཅིག་རང་གིས་ཁས་བླངས་འབད་ཞིན་ན་རང་གི་གནས་སྟངས་ཨ་ནེམ་ཅིག་གུ་བཀལ་ཏེ་སྦེ་སྡོད་ཤིག། རོགས་ཀྱིས་བལྟ་མི་དགོ། རང་བློ་རང་ལུ་ལྐོག་ཏུ་མི་འགྱུར་བ་ཟེར་རང་གིས་རང་གསལ་ཏོག་ཏོ་སྦེ་ཤེས། རང་གིས་བལྟ་བལྟ་བ་ར་རང་བྱང་ཆུབ་སེམས་དཔའ་བཟུམ་ཅིག། རང་གིས་བལྟ་བལྟ་བ་ར་རང་བྱང་ཆུབ་སེམས་མ་བཟུམ་ཅིག། རང་གིས་བལྟ་བལྟ་བ་ར་རང་ལྷ་བཟུམ་ཅིག་སྦེ་སྐྱོན་ག་ནི་མེདཔ་ཅིག་ལུ་ཆགས་འོང་ནི་ཡོད། ཨ་ནེམ་ཅིག་གི་གནས་སྟངས་ནང་སྐྱེ་ཚུགསཔ་འབད་དགོ། དེ་ལས་མི་སེར་ཟེར། མི་སེར་བལྟ་ནི་འདི་ཨིན། ད་ནི་མི་སེར་བལྟཝ་ཟེར། ང་བཅས་ར་ད་ལྟོ་ནཱ་འཇིག་རྟེན་མི་ཡུལ་ལུ་སྡོད་པའི་སྐབས་ནང་འབད་ས་ཅིག་རུང་སྟབས་མ་བདེཝ་བྱེལཝ་ག་ར་ཨ་ནི་མི་སེར་འདི་གིས་བཟོ་ཡི། གཅིག་གཅིག་ལུ་ཏེ་དོགས་པ་ཆགས། གཅིག་གཅིག་ལུ་བློ་མ་བདེཝ་ཆགས། ཏེ་དེ་ལས་ཨ་ནི་ཁ་ཐུག་འབད་ཞིན་ན་ཏེ་མི་སེར་བལྟ། དེ་ལས་འབད་ཞིན་ན་ཧེ་ད་ཚུད་འབད་འབད། ཏེ་དེ་ལས་དགའཝ་སྐྱིདཔ་ག་ནི་མེདཔ་འདི་བཟའ་ཚང་ནང་ན་ལུ་ཨ་ནི་གིས་བཟོ་ཡི། ཏེ་དེ་འབད་ནི་འདི་གིས་དེ་ཚུ་ག་ར་དོགས་པ་ལས་བརྟེན་ཞིན་ན་ཨིན། ཏེ་དོགས་པ་ཡང་སྐྱེ་དགོཔ་མིན་འདུག། མི་སེར་ཚུ་ཡང་སྐྱེ་དགོཔ་མིན་འདུག། ཏེ་དེ་ཡང་ད་ལྟོ་ལས་ཉུང་དྲགས་བཟོ་དགོ། ལྟ་མ་ཏེ་དེ་ལས་ད་མ་འོག་ལས་ཐོན་ནི་ཡོད། ཏེ་ཕ་ལུ་སྐྱེ་ནི་ཨིན་པ་ཅིན་མ་ལུ་མི་སེར་བལྟ། ཨམ་སྲུ་ལུ་སྐྱེ་ནི་ཨིན་པ་ཅིན་ཕ་འདི་ལུ་མི་སེར་བལྟ་སྦེ་འབད་འབད་ཡི་གི་མི་སེར་ཅིག་དེའི་སྐབས་ནང་ལུ་ཏེ་མངལ་ལུ་ཞུགས་པའི་སྐབས་ནང་ལུ་མི་སེར་ཅིག་འོང་ནི་ཡོད་མི། ཨ་ནི་ཚུ་བྱུང་མ་བཅུག་ཅིག་ཟེར་སླབ་མས། ཨ་ནི་མ་བྱུངམ་ཅིག་འབད་དགོ་པ་ཅིན་ད་ལྟོ་ལས་ར་དེ་ཚུ་མར་ཕབ་དགོ་པས་ད། དེ་ཚུ་ཉུང་དྲགས་བཟོ་དགོ་པས་ད། ཨ་ནི་ཆགས་སྡང་མི་ཟད་དག་སུབ་ཅིག་བླ་མ་གིས་བྱིན་གྱིས་བརླབས་གནང་ཟེར་གསོལ་བ་བཏབ་མས། ད་ལྟོ་ལས་གསོལ་བ་འདེབས་པས། ཆགས་སྡང་མི་ཟད་དག་པར་བྱིན་གྱིས་རློབས་ཟེར། ད་དེ་བཟུམ་སྦེ་ཡང་ད་གཉིས་པ་འདི་སྨོ། རླུང་དམར་ཆར་སྤྲིན། ཚ་གྲང་གིས་དེད་པའི་ཕུག་པ་གྲོག་པོ། སྡོང་དུམ་ལ་སོགས་རྩྭར། སྐྱབས་ཕྱིར་འཇུག་པའི་སྣང་བ་འབྱུང་གྱུར་ན། སྐྱེ་གནས་ངན་པར་ཤེས་པར་བྱིན་གྱིས་རློབས། ད་བར་སྲིད་ཀྱི་སེམས་ཅན་འདི་ཁ་ཙ་ཁ་ཉིནམ་ཐོན་ཡི་གོ་ཤིག། ད་བར་དོ་གི་སེམས་ཅན་འདི་རང་བར་དོ་ནང་ཨིན་པ་ཤེས། ད་ང་ཏེ་ད་རེས་ཀྱི་ལུས་རྟེན་འདི་ཁ་བྲལ་ར་བྲལ་སོ་ནུག། ད་ང་བར་དོ་ནང་ཨིན་པས། ད་ང་ཤ་ཁྲག་གིས་བསྡུས་པའི་གི་ཕུང་པོ་ཅིག་ཨིན་ཅི་མིན་ཅི་འཚོལ་དགོ་པས། ལུས་ཅིག་ཨིན་ཅི་མིན་ཅི་འཚོལ་དགོ་པས་ཟེར་ག་ཨིན་གུ་ས་ལ་ཕར་ཏེ་དེ་ལས་ལུས་ཕུང་པོ་ཅིག་འཚོལ་ཏེ་སྦེ་འགྱོ་ཡི་ཟེར། ད་ཨ་ནི་གི་སྐབས་སུ་ལུ་ཁོ་ལུ་སྣང་བ་ག་ཅི་བཟུམ་བྱུང་ནི་ཡོདཔ་སྨོ་ཟེར་བ་ཅིན་རླུང་དམར་ཆར་སྤྲིན་ཟེར། བར་དོ་གི་སྐབས་འདི་ནང་ལུ་རླུང་ཁ་དོག་དམརཔོ་སྦེ་གནམ་མེད་ས་མེད་ཤུགས་ཆེ་དྲགས་རླུང་འཚུབ། ཆར་སྤྲིན་ཟེར་མི་འདི་ཆརཔ་དང་རླུང་སླ་བསྲེ་སྦེ་འབབ་མི་འདི་ལུ་ཆར་སྤྲིན་ཟེར་སླབ་ཨིན་ད། ཨ་ནི་རླུང་དམརཔོ་ཤུགས་གནམ་མེད་ས་མེད་ཤུགས་ཡོད་མི་ཕུ། ཆར་སྤྲིན་འདི་ཚུ་གནམ་མེད་ས་མེད་ནམ་མཁའ་ལུ་སྤྲིན་འཁྲིགས་ཆགས་པའི་གི་ད་ཅི་ཉིནམ་ང་བཅས་ད་ས་དྲོ་པ་ནཱ་རླུང་དུམ་གྲ་ཅིག་དང་ཆརཔ་དུམ་གྲ་ཅིག་འབབ་རུང་ང་བཅས་ལུ་ག་དེ་ཚུན་ཚོད་ཀྱི་སྡུག་བསྔལ་སྐྱེཝ་མས། ཨ་ནི་བཟུམ་མེན་ཏེ་རླུང་ཡང་དེ་སྒང་ལས་རླུང་དམརཔོ་སྦེ་མིག་ཏོ་གིས་ར་མཐོང་། ཆརཔ་འདི་ཚུ་ཡང་གནམ་མེད་ས་མེད་ཤུགས་སྦེ་འབབ། ཨ་ནི་བཟུམ་མའི་གི་རླུང་དམརཔོ་ཆར་སྤྲིན་འདི་ཚུ་གིས་ཟེར་མས་ད། ཆར་དྲག་པོ་འདི་ཚུ་འབབ། སེརཝ་འདི་ཚུ་འབབ། སེརཝ་གིས་བརྡུང་། ཆརཔ་གིས་བརྡུང་སྦེ་སྦེ། ཨ་ནི་གི་ཚ་གྲང་གིས་དེད་ཟེར་སྒང་ལས་འཕྲལ་འཕྲལ་གནམ་མེད་ས་མེད་ཚ། ཏེ་གནམ་མེད་ས་མེད་དྲོད་སྦེ། འཕྲལ་འཕྲལ་གནམ་མེད་ས་མེད་གྲང་ཟེར་མི་འདི་གྱང་ནི་འདི་ཨིན་ད། འཕྲལ་འཕྲལ་གནམ་མེད་ས་མེད་གྱང་སྦེ་སྦེ། ཨ་ནི་བཟུམ་གྱི་དེད་ཟེར་མི་འདི་བདའ་རྐྱབ་མི་འདི་ཨིན་ད། བདའ་འོང་སྟེ། ཆརཔ་དང་རླུང་སེརཝ་ཨ་ནི་འདི་ཚུ་གིས་ཏེ་དེ་ལས་བདའ་སྟེ་སྦེ་འོངམ་ན་ཟེརཝ་ད། ཏེ་ཨ་ནི་གིས་བདའ་སྟེ་སྦེ་འོང་མི་སྒང་ལས་བར་སྲིད་ཀྱི་སེམས་ཅན་འདི་གནས་ངན་པ་ཚུ་ནང་འཛུལ་ནི་གི་མནོ་ས་འདི་མེད་པ། མེད་དེ་འབད་ས་ཅིག་རུང་དཔེ་བཞག་པ་ཅིན་ང་བཅས་ར་ཆརཔ་དང་རླུང་སེརཝ་འདི་ཚུ་རྐྱབ་པའི་སྒང་ལས་ག་དེམ་ཅིག་ནཱ་དོག་ཁ་ཁ་ཅིག་ཡོད་དེ་འབད་ས་ཅིག་རུང་དེ་ཚུ་མ་རེག་པའི་གི་ས་གོ་འདི་ནང་འཛུལ་ཏེ་སྦེ་ཨ་ཙི་ཅིག་ང་བཅས་ཆརཔ་འཁྱིད་དེ་སྦེ་སྡོདཔ་མེན་ན་ཏེ། དཔེ་ཨ་ནི་གི་འགྲོས་བཟུམ་སྦེ་བར་སྲིད་ཀྱི་སེམས་ཅན་དེ་རླུང་དམར་པོ། ཏེ་དེ་ལས་ཆརཔ་དང་སེརཝ་ཁཝ་དང་རླུང་འཚུབ་ཨ་ནི་འདི་ཚུ་གིས་ཚ་གྲང་གིས་བདའ་སྟེ་སྦེ་འོང་མི་སྒང་ལས་ཏེ་དེ་ལས་ཁོ་གི་སྣང་བ་ལུ་ཕུག་པ་ཟེར་སླབ་ཨིན། ཕུག་པ་ཟེར་མི་འདི་བྱག་ཕུག་འདི་ཨིན་ད། ཕུག་པ་ཟེར། གྲོག་པོ་ཟེར་མི་ཅིག་ཡོད། ཨ་ནི་གྲོག་པོ་ཟེར་མི་འདི་ཨ་ནི་ས་རུད་ཐོན་ཆུ་རུད་ཐོན་སྦེ་འབད་ཞིན་ན་ཨ་ནི་སྦེ་ཧོ་ཀོ་སྦེ་ཡོད་མི་གི་དོང་ཕུག་ཡོད་མི་གི་ཅོང་ནི་འདི་ཚུ་ལུ་གྲོག་པོ་ཟེར་སླབ་ཨིན། སྡོང་དུམ་ཟེར་སླབ་ཨིན། སྡོང་དུམ་ཟེར་མི་འདི་ཤིང་མེ་གིས་འཚིག་ཞིན་ན་ཨ་ནི་ཤིང་གི་དོང་ཕུག་ཧོ་ཀོ་བྱུག་སྡོད་ནི་ཡོདཔ། ནང་ན་ལུ་མེ་འཚིག་སྟེ་ནང་ན་ཧོ་ཀོ་སྦེ་ཡོད་མི་ཨ་ནི་ཚུ་ལུ་སྡོང་དུམ་ཟེར་སླབ་ཨིན། ལ་སོགས་རྩྭར་ཟེར་ཨ་ནི་ཚུ་གི་རྩ་བ་ལུ་ཟེར་སླབ་ཨིན། སྐྱབས་ཕྱིར་ཟེར་སྒང་ལས་སྐྱབས་འཚོལ་ཏེ། ཆརཔ་དང་སེརཝ་རླུང་འདི་ཚུ་གིས་བདའ་རྐྱབ་སྦེ་ར་མ་ཚུགས་པར་ཏེ་བྱག་ཕུག་ཡོད་རུང་དེ་ལས་ཆུ་ཡི་གི་ཧོ་ཀོ་ཡོད་རུང་ཆུ་རུད་ཐོན་ཐོན་མི་ཧོ་ཀོ་ཡོད་རུང་ཤིང་གི་སྡོང་དུམ་མེ་འཚིག་སྟེ་སྦེ་ཤིང་དོང་བྱུག་བྱུགཔ་ཡོད་རུང་ཨ་ནི་བཟུམ་ཚུ་གི་ནང་ན་ལུ་ཏེ་དེ་ལས་སྐྱབས་འཚོལ་ཆེད་དུ་ཟེར་སླབ་ཨིན། ད་སྐྱབས་ཕྱིར་ཟེར། འཇུག་པའི་ཟེར་སྒང་ལས་སྐྱབས་འཚོལ་ཏེ་ཨ་ནི་གི་ནང་ན་འཛུལ་ཡི་ཟེརཝ་མས་ད། སྐྱབས་ཕྱིར་ཨ་ནི་ཚུ་གི་ནང་ན་ལུ་འཇུག་པའི་ཟེར། ཏེ་དེ་ཚུ་གི་ནང་ན་བྱོག་སྟེ་ཨ་ནི་ཚུ་གི་ནང་ན་ལུ་བྱོག་ཡིབ་སྦེ་སྦེ་ཏེ་ཨ་ནི་སྦེ་ཏེ་དེ་ལས་འཛུལ་ཡི་གི་སྣང་བ་ཤར་ནི་ཡོད་ཟེརཝ་མས་ད། ཏེ་ཨ་ནི་ཚུ་ག་ར་གནས་ངན་པ་ཨིན་ཟེརཝ་མས་ད། གནས་ངན་པ། ཏེ་ཨ་ནི་ཚུ་གནས་ངན་པ་ཨིན་པ་ཤེས་ཚུགསཔ་ཅིག་བྱིན་གྱིས་བརླབས་གནང་ཟེར་ཞུཝ་མས་ད། གནས་ངན་དེ་ཚུ་གནས་ངན་པ་ཨིན་པ་ཤེས་ཚུགསཔ་ཅིག་བྱིན་གྱིས་བརླབས་གནང་ཟེར། གནས་ངན་པ་ག་དེ་སྦེ་ཨིན་མས་ན་ཟེར་བ་ཅིན་དཔེ་བཞག་པ་ཅིན་ལྷ་མ་ཡིན་འདི་ཚུ་ལུ་སྐྱེ་ནི་གི་སྔ་ལྟས་བཟུམ་ཅིག། ལྷ་མ་ཡིན་གྱི་འགྲོ་བ་ཟེར་མི་འདི་སྨོ། དུས་རྒྱུན་དུ་དམག་རྐྱབ་འཐབ་འཐབ་ས་འཛིང་འཛིང་ས་འཁྲུག་རྩོད་འབདཝ་འབད་ས་གི་གྲོང་ཁྱེར་ཡོད་པས་ད། ད་ལྟོ་ང་བཅས་ར་ནཱ་བཟུམ་ཅིག་འབད་རུང་འདུག་མེན་ན་ཏེ། ཏེ་རྒྱལ་ཁབ་གཞན་ཁ་ལུ་ལ་ལུ་ཅིག་གནམ་མེད་ས་མེད་འཁྲུག་རྩོད་འབད་འབད་འབད་སྡོད་མི་དེ་དགའཝ་སྐྱིདཔ་ག་ནི་མེད་པར་ཨ་ནི་བཟུམ་མའི་གི་ལྷ་མ་ཡིན་གྱི་གནས་ཡོད་དོ་ཡོད་པས། ཏེ་ཨ་ནི་གི་ནང་སྐྱེ་ནི་གི་སྔ་ལྟས་བཟུམ་ཅིག་ནགས་ཚལ་ཉམས་དགའ་ཏོག་ཏོ་ཅིག་ནང་ལུ་མགལ་མེ་བཀོ་བ་ཟེར་མེ་དམར་ཡུག་ཡུག་བཏང་ཨ་ནི་སྦེ་ཏེ་འཁོར་ལོ་བཟུམ་སྦེ་བཀོ་སྟེ་སྦེ་ཡོད་མི་ཅིག་མཐོང་ནི་ཡོད་ཟེར། དེ་ལས་དུད་འགྲོ་གི་སེམས་ཅན་ལུ་སྐྱེ་ནི་རྟ་ནོར་ཕོརཔ་བྱ་བྱི་ཅུ་འདི་ཚུ་སྐྱེ་ནི་གི་སྔ་ལྟས་བཟུམ་ཅིག་བྱག་ཕུག། ཨ་ནི་ད་ལྟོ་ཆརཔ་དང་རླུང་སེརཝ་འདི་ཚུ་གིས་བདག་རྐྱབ་ནང་ལྟོ་ཆུ་ཡིབ་ས་མེད་པར་ཨ་ཕི་བྱག་ཕུག་འདི་གི་ནང་ན་འཛུལ་བ་ཅིན་དུད་འགྲོ་ལུ་སྐྱེ་ཡི་ཟེར། ད་ཨ་ནཱ་དུད་འགྲོ་ལུ་སྐྱེ་ནི་གི་སྔ་ལྟས་འདི་བྱག་ཕུག་འདི་ཚུ་ནང་ལུ་འཛུལ་ནི་གི་སྣང་བ་ཤར་ནི་ཡོད་པས་ཟེར། དེ་ལས་ཤིང་གི་སྡོང་དུམ་མེ་ཚིག་ཚིགཔ་གི་ཧོ་ཀོ་འདི་ནང་ལུ་འཛུལ་བ་ཅིན་ག་ཅི་ལུ་སྐྱེ་ཡི་ན་ཟེར་བ་ན་ཡི་དྭགས་ཀྱི་གནས། ཡི་དྭགས་ཟེར་མི་འདི་ད་ལྟོ་ང་བཅས་ར་མི་འདི་ཚུ་ལུ་སྡོད་མི་གི་འདྲེ་གི་རིགས་ཨིན། ད་འདི་ཚུ་ཏེ་ལྟོཝ་བཀྱེས་ཁ་སྐོམ་སྦེ་སྦེ་ཨ་ནི་བཟུམ་སྦེ་ཏེ་ཡོད་པའི་གི་ཏེ་བཀྲེས་སྐོམ་གྱི་སྡུག་བསྔལ་མྱོང་ཡོད་པའི་གི་འགྲོ་བ་ཡོད། འགྲོ་བ་ཨ་ནི་ཚུ་ལུ་སྐྱེ་ནི་གི་སྔ་ལྟས་འདི་ཏེ་ཤིང་གི་སྡོང་དུམ་མེ་ཚིག་ཚིག་པའི་གི་དོང་ཕུག་ཚུ་ནང་འཛུལ་འགྱོ་ཅི་འབད་བ་ཅིན་ཏེ་ཡི་དྭགས་ཀྱི་འགྲོ་བ་ལུ་སྐྱེ་ཡི་ཟེར། ཏེ་དེ་བཟུམ་སྦེ་ཏེ་ས་ཕུག་ས་ཡི་གི་ཧོ་ཀོ་ས་ཡི་གི་དོང་ཕུག་ཏེ་ཆུ་རུད་ཐོན་ཐོན་པའི་གི་ཤུལ་ཨ་ནི་ཚུ་ནང་འཛུལ་ཏེ་འབད་ས་ཅིག་རུང་འགྲོ་བ་ཡི་དྭགས་ལུ་སྐྱེ་ནི་གི་རྟགས་མཚན་ཨིན་ཟེར་མས་ད། དེ་བཟུམ་སྦེ་དམྱལ་བ་འདི་ཚུ་ནང་ལུ་སྐྱེ་ནི་གི་སྔ་ལྟས་འདི་མ་གཞི་མར་ལས་ཐོན་དོ། ཏེ་གནག་དུང་དུ་གི་གླིང་ཅིག་ནང་ལུ་ཏེ་ཁྱིམ་དམརཔོ་འབད་མི་ཁྱིམ་གནགཔོ་འབད་མི་ཏེ་གནག་དུང་དུ་གི་དོང་ཕུག་ཨ་ནི་བཟུམ་མཐོང་ནི་ཡོད། ཨ་ནི་ཚུ་ནང་འཛུལ་ཏེ་སྦེ་འགྱོ་བ་ཅིན་ཏེ་འགྲོ་བ་དམྱལ་བའི་གི་རིགས་སུ་ལུ་སྐྱེཝ་ཨིན་ཟེར་མས། ཏེ་ཨ་ནི་བཟུམ་སྦེ་ཏེ་རིགས་དྲུག་གི་གནས་ཏེ་འགྲོ་བ་རིགས་དྲུག་གི་གནས་ནང་སྐྱེ་ནི་གི་ཏེ་སྔ་ལྟས་འབད་ཞིན་ན་ཨ་ནི་ཚུ་མཐོང་། ཏེ་དེ་ནང་མི་འཛུལ་འཛུལ་ནི་གི་འདོད་པ་རྩ་ལས་ར་མེད་དེ་འབད་ས་ཅིག་རུང་ཏེ་སེརཝ་ཆརཔ་ཁཝ་འདི་ཚུ་གིས་བརྡུང་མི་སྒང་ལས་རྩ་ལས་ར་ཡིབ་ས་མེད། དེ་སྒང་ལས་གཟུགས་ཁར་གྱོན་མེད། ཏེ་ཡིབ་ས་མེད་སྐྱིད་ས་མེད། གྱང་སྒྲིལ་མ་ཚུགས་ཚི་སྒྲིལ་མ་ཚུགས་པར་ཏེ་ཨ་ནི་ཚུ་གི་ནང་ན་ལུ་འཛུལ་ཡི་ཟེར། ཏེ་ཨ་ནཱ་འཛུལ་བའི་སྒང་ལས་ཏེ་ལ་ལུ་ལྷ་མ་ཡིན་ལུ་སྐྱེ། ལ་ལུ་དམྱལ་བ་ལུ་སྐྱེ། ལ་ལུ་ཡི་དྭགས་ལུ་སྐྱེ། ལ་ལུ་དུད་འགྲོ་ལུ་སྐྱེ་སྦེ་སྦེ་ཏེ་འགྲོ་བ་རིགས་དྲུག་གི་གནས་ཨ་ནི་གསུམ་ནང་ལུ་སྐྱེ་དགོ་ཟེར་མས་ད། ཏེ་ཨ་ནི་བཟུམ་མའི་གི་གནས་འདི་ཚུ་མཐོང་མི་གི་སྐབས་སུ་ལུ་ཏེ་གནས་ངན་ཏེ་སྐྱེ་གནས་ངན་པར་ཤེས་པར་བྱིན་གྱིས་རློབས་ཟེར། ཨ་ནི་ཚུ་སྐྱེ་བའི་གི་གནས་ངན་པ་ཨིན་ཟེར་ཤེས་ཚུགསཔ་ཅིག་ད་ལྟོ་ལས་ར་ཏེ་དེ་ལས་ཧ་གོ་དགོ་མས་ད། ཨ་ནི་བར་དོ་གི་གདམས་ངག་འདི་ཚུ་སྨོ། བླམ་འདི་ཚུ་གིས་མན་ངག་ནང་བཤདཔ་ད་ཨ་ནི་སྦེ་གསུངས་ནི། རོ་ཁྱི་བདུན་གྱིས་བདག་རྐྱབ་སྟེ་འབད་ས་ཅིག་རུང་རྗེས་མ་སོབ་ཅིག་སྦེ་བཞག་དགོ་ཟེར་ཨ་ནི་སྦེ་གསུངས་ཏེ་ཡོད་པས། ཁྱི་བདུན་དེ་ཅིག་གིས་བདག་རྐྱབ་སྟེ་འབད་ས་ཅིག་རུང་མ་བརྗེདཔ་ཅིག་སྦེ་བཞག་དགོ་ཟེར། ད་ཨ་ནི་དེ་སྒང་ལས་ཏེ་དྲནམ་སྟོན་དགོ་པའི་གི་ལོ་རྒྱུས་མེད་ད། ད་ཨ་ནི་ཚུ་སྐྱེ་གནས་ངན་པ་ཨིན་པ་ཤེས་ཚུགསཔ་ཅིག་བླ་མ་གིས་བྱིན་གྱིས་བརླབས་གནང་ཟེར། ང་ར་གིས་སེམས་ཁར་བཞག་འོང་ཟེར། ཏེ་ཨ་ནི་རྩ་བ་འདི་ཁྱེད་ར་གིས་ལྟ་བུ་བཏང་སྦེ་སྦེ་འབད་བ་ཅིན་ཏེ་ཁྱེད་ཀྱིས་ཧ་གོ་ཚུགས་པ་ཏེ། སྐྱེ་གནས་ངན་པ་ཨིན་ཟེར་སླབ་དེས་མེན་ན། ཏེ་ཨ་ནཱ་ལུ་སྐྱེ་གནས་ངན་པ་ཨིན་ཟེར། ཨ་ནི་སྐྱེ་གནས་ངན་པ་ཨིན་པ་ངོ་སྤྲོད་དགོ་ཏེ། སྐྱེ་གནས་ངན་པར་ཤེས་པར་བྱིན་གྱིས་རློབས་ཟེར། ད་དེ་ལས་ཡར་ཕྱི་མམ་འདི། སྲོག་གཅོད་མ་དང་ལྕགས་ཀྱི་ཁང་བཟང་མཐོང་། དགའ་ཡི་ཡིད་ཀྱིས་གནས་དེར་འཇུག་སེམས་ན། རང་ངོ་ཤེས་ཤིང་འཇིགས་པ་མེད་པ་ཡི། གནས་ངན་དེ་ལས་ལྡོག་པར་བྱིན་གྱིས་རློབས། ད་ནི་གནས་ངན་པ་ཨིན། ཨ་ནཱ་སྲོག་གཅོད་མོ་དང་ཟེར། ཨ་ནི་སྲོག་གཅོད་མ་ཟེར་ཡར་སོང་མས། ན་རོ་ཅིག་འོང་དགོ། སྲོག་གཅོད་མོ་དང་ཟེར། སྲོག་གཅོད་མོ་ཟེར་མི་འདི་ག་ལུ་སླབ་སྨོ་ཟེར་བ་ཅིན་ཤན་པ་འདི་ཚུ་ལུ་གོ་ཡི། དམྱལ་བའི་གི་གཤིན་རྗེ་ལས་མཁན་ཤན་པ་འདི་ཚུ་ལུ་སྲོག་གཅོད་མོ་ཟེར་སླབ་ཨིན། སྲོག་གཅོད་པའི་གི་མོ་ཟེར་གང་ལས་ཤན་པ་ལུ་གོ་ཡི། དམྱལ་བ་གི་ཤན་པ་གཤིན་རྗེ་ལས་མཁན་འདི་ཚུ་ལུ་སྲོག་གཅོད་མོ་ཟེར་སླབ་ཨིན། སེམས་ཅན་གྱི་སྲོག་གཅོད་པའི་གི་ཤན་པ་ཟེར་སླབ་ཨིན། སྲོག་གཅོད་མོ་དང་། ཨ་ནི་སྲོག་གཅོད་པའི་གི་ཤན་པ་གཤིན་རྗེ་ལས་མཁན་ལ་ལུ་སྟག་གི་མགོ་ཅན། ལ་ལུ་སེང་གེ་གི་མགོ་ཅན། ལ་ལུ་དོམ་གྱི་མགོ་ཅན། ལ་ལུ་ཤ་ཡི་མགོ་ཅན། ལ་ལུ་ཁྱི་ཡི་མགོ་ཅན། ལ་ལུ་ཕོ་བའི་གི་མགུ་ཏོ་འབད་མི་ཨ་ནི་འདི་ཚུ་གིས་ལག་པར་སྟ་རི་འབག་སྤྲིན་དཀར་འབག་གྱི་ཅུ་འབག་སྦེ་སྦེ་གནམ་མེད་ས་མེད་ང་བཅས་བསད་ནི་བཟུམ་སྦེ་བར་དོ་གི་སེམས་ཅན་འདི་ཨ་ནི་སྦེ་བདའ་རྐྱབ་སྟེ་སྦེ་ཐོན་ནུག་ཟེར་མས། ད་སྲོག་གཅོད་མོ་འདི་གིས་ཨ་ནི་སྦེ་བདའ་འོངམ་ན་བར་སྲིད་ཀྱི་སེམས་ཅན་འདི་གནམ་མེད་ས་མེད་འདྲོག་བྱོག་སྟེ་འགྱོ་བའི་སྐབས་སུ་ལུ་ཕར་ཐེངས་གཅིག་ཁར་ལུ་ལྕགས་ཀྱི་ཁང་བཟང་ཟེར་ཨ་ནཱ་ལྕགས་ཀྱི་ཁྱིམ་ཟེར་སླབ་ཨིན། ད་ལྕགས་ཀྱི་ཁང་བཟང་ཟེར། ལྕགས་ཀྱི་ཁྱིམ་མཐོང་ནི་ཡོད་པས་ཟེར་མས། ཏེ་ལྕགས་ཀྱི་ཁྱིམ་ཅིག་མཐོང་མི་སྒང་ལས་ད་འབདན་ནཱ་ཕི་གི་ནང་ན་འཛུལ་སྒོ་བཅད་སྡོད་ད་པ་ཅིན་འབདན་ལས་མཁན་འདི་ཚུ་གིས་ནང་ན་མི་འོང་མས། ང་ཁོ་དེ་གུ་ལས་སྐྱབས་ཚུགས་ནི་མས་ཟེར་མནོ་བསམ་བཏང་མི་ཤུལ་ལུ་ཏེ་ཨ་ནི་ལྕགས་ཀྱི་ཁང་བཟང་འདི་གི་ནང་ན་འཛུལ་ཡི་ཟེར་མས། ཏེ་ལྕགས་ཀྱི་ཁྱིམ་འདི་གི་ནང་ན་འཛུལ་ན་ལུ་ལྕགས་ཀྱི་ཁྱིམ་འདི་དམྱལ་བ་སྐྱེ་བའི་གི་སྔ་ལྟས་ཨིན་ད། དམྱལ་བའི་གི་གནས་ཀྱི་སྒོ་ཨིན་ད། ད་ཨ་ནཱ་ལྕགས་ཀྱི་ཁྱིམ་འདི་གི་ནང་ན་འཛུལ་ཅི་བདེ་བ་མེད་དེ། ཁྱིམ་གྱི་ནང་ན་གནམ་མེད་ས་མེད་སེམས་ཅན་འདི་ནང་ན་ལྷོདཔ་ཅིག་ཁྱིམ་གྱི་ནང་ན་མེ་འབར། སེམས་ཅན་གྱི་ལུས་པུ་ར་ཚིག། དེ་འབདཝ་ད་ལུས་དང་མེ་འདི་ཚུ་སླ་བསྲེ་སྦེ་ག་དེ་ཅིག་ཚིག་ཟུག་རྐྱབ་སྡོད་རུང་ཤི་ནི་ཟེར་མེད་པས་ད། ཏེ་ཨ་ནི་བཟུམ་མའི་གི་ཏེ་དེ་ལས་ལྕགས་ཀྱི་ཁང་བཟང་ཅིག་མཐོང་སྟེ་སྦེ་ཏེ་ཨ་ནི་མཐོང་མི་སྒང་ལས་ཨ་ནཱ་དགའ་ཡི་ཡིད་ཀྱིས་ཟེར་སྒང་ལས་སེམས་དགའ་སྟེ། ཁོ་ནཱ་གཤིན་རྗེ་ལས་མཁན་འདི་གིས་བདའ་འོངམ་ན་ང་བཅས་ར་བཟུམ་ཅིག་འབད་རུང་ཁྱིམ་ཅིག་མཐོང་པ་ཅིན་གནམ་མེད་ས་མེད་སེམས་དགའཝ་མེན་ན་ཏེ། ད་འབདན་ང་ཨ་ཕི་ཁར་འབད་བ་ཅིན་སྐྱབས་ཚུགས་ནི་མས་ཟེར་དགའ་ཡི་སེམས་འདི་གིས་ཟེར་མས། དགའ་ཡི་ཡིད་ཀྱིས་ཟེར། གནས་དེར་འཇུག་ཟེར་སྒང་ལས་ལྕགས་ཀྱི་ཁང་བཟང་འདི་གི་གནས་འདི་ནང་ལུ་ནང་ན་འཛུལ་ཡི་ཟེར་མས། ད་འཇུག་པར་སེམས་ཟེར་ཨ་ནཱ་འཛུལ་ནི་གི་མནོ་བསམ་བཏང་མི་ཟེར་མས། ཏེ་ག་དེམ་ཅིག་སྦེ་དེ་གི་ནང་ན་འཛུལ་སོང་པ་ཅིན་འདི་ཏེ་དེ་ལས་འབདན་ཏེ་དམྱལ་བ་ལྷོདཔ་མས་ཏེ་ད། བར་སྲིད་ཀྱི་སེམས་ཅན་འདི་དམྱལ་བ་ལུ་ལྷོདཔ་མས་ཏེ་ག། ཏེ་མ་འཛུལ་གེ་ཟེར་བ་གཤིན་རྗེ་ལས་མཁན་འདི་གིས་བདའ་འོང་། འཛུལ་བ་ཅིན་འདི་དམྱལ་བའི་གི་གནས་ཨིན་པས། ཨིན་མས་གོ། ཏེ་ཨ་ནི་གི་སྐབས་འདི་ནང་ལུ་འགོཔ་འདི་ར་ཏེ་མངལ་སྒོ་བཀག་ནི་གི་གདམས་ངག་འདི་ཚུ་ཨ་ནཱ་དགོ་པས་ཏེ། ཏེ་དེའི་སྐབས་སུ་ལུ་གདམས་ངག་ག་ཅི་དགོཔ་སྨོ་ཟེར་བ་ཅིན། རང་ངོ་ཤེས་ཤིང་འཇིགས་པ་མེད་པ་ཡིས། ཨ་ནི་གི་སྐབས་སུ་རང་ངོ་ཤེས་དགོ་ཟེར་སླབ་ཨིན། རང་ངོ་ཤེས་ཟེར་མི་འདི་དེ་ག་ཅི་ཨིན་པ་ཤེས་ནི་ཟེར་བ་ཅིན། གཤིན་རྗེ་ལས་མཁན་འདི་གིས་གནམ་མེད་ས་མེད་འདྲོག་སི་སི་སྦེ་བདའ་འོང་སྟེ། ཁོ་གིས་ག་དེ་སྦེ་བདའ་འོང་དགོ་རུང་དེ་ཚུ་ང་ར་ལས་ངན་པའི་གི་བག་ཆགས་འཁྲུལ་པའི་གི་འཁྲུལ་སྣང་ཨིན། ཁོ་གིས་ང་བཅས་ལུ་འཛམ་དགོ་རུང་འཛམ། བཏུབ་དགོ་རུང་བཏུབ། བསད་དགོ་རུང་བསད། ང་བར་སྲིད་ཀྱི་ཡིད་ལུས་ཀྱི་སེམས་ཅན་ཤ་ཁྲག་གི་ལུས་གྲུབ་གྲུབ་མེད། ང་ལུ་གནོད་མི་ཚུགས་ཟེར་རང་གི་འཁྲུལ་སྣང་ཨིན་པ་ཤེས། ལྕགས་ཀྱི་ཁང་བཟང་འདི་དེ་ཁར་འཛུལ་བ་ཅིན་འབདན་དམྱལ་བ་གི་གནས་ཨིན། དེ་ནང་འདི་རྩ་ལས་ར་མི་འཛུལ་ཟེར། ཨ་ནི་བཟུམ་སྦེ་རང་གི་ངོ་ཤེས་དགོ་ཟེར། ད་ཨ་ནི་ད་ལྟོ་ལས་ར་ང་བཅས་ཀྱི་སེམས་ཁར་མ་བརྗེད་པར་བཞག་དགོ་པས་ད། རང་ངོ་ཤེས་ཤིང་ཟེར། འཇིགས་པ་མེད་པ་ཟེར་སྒང་ལས་གཤིན་རྗེ་ལས་མཁན་འདི་ཚུ་ལུ་འཇིགས་པ་མེད་པ། མ་འདྲོག། འཇིགས་སྣང་སྐྱེ་མི་དགོ་ཟེར། ཨ་ནི་འཇིགས་པ་མེད་པ་གནས་ངན་དེ་ལས་ཟེར་སྒང་ལས་ཨ་ནི་གནས་ངན་པ་ཨིན་ཟེར་འོང་ད། ཨ་ནི་གནས་ངན་པ་ཨིན་དེ་ལས་ལྡོག་ཟེར་འོང་ད། ཨ་ནི་ལས་གནས་ངན་པ་ཨིན་པས་དེ་ལས་ལྡོག་ཚུགསཔ་ཅིག་བླ་མ་གིས་བྱིན་གྱིས་བརླབས་གནང་ཟེར་གསོལ་བ་བཏབ། ཏེ་ང་བཅས་ར་གིས་དེ་ལས་ལྡོག་ནི་གི་ཉམས་ལེན་འདི་ཏེ་ད་ལྟོ་གདམས་ངག་འདི་ཚུ་གོ། འདི་ཚུ་སེམས་ཁར་མ་བརྗེད་པར་བཞག། ཁ་ཐུན་བཏང་ཆོས་འབད་འབད་འབད་བ་ཅིན་ལྟ་མ་ཨ་ནི་ཁ་ལས་འཇམ་ཏོག་ཏོ་སྦེ་ཏེ་དེ་ལས་གནས་ངན་པ་དེ་ལས་ལྡོག་ཚུགས་ཏེ། ཏེ་གནས་ངན་དེ་ལས་ལྡོག་པར་བྱིན་གྱིས་རློབས་ཟེར། ད་དེ་ལས་ཡ། མངལ་དང་སྒོང་སྐྱེས། མི་སེར་ཕྲག་དོག་དང་། དྲོད་གཤེར་ལས་ཀྱི། དྲི་དང་རོ་ལ་ཆགས། རྫུས་སྐྱེས་གནས་ལ། ཆགས་པ་སྐྱེས་པའི་ཚེ། ཆགས་སྡང་སྲེད་པ། མེད་པར་བྱིན་གྱིས་རློབས། ད་མངལ་དང་སྒོང་སྐྱེས་ཟེར། སེམས་ཅན་འདི་ཚུ་སྐྱེཝ་ནང་ལུ་སྨོ། སྐྱེ་གནས་བཞི་ཟེར་ཡོད། སེམས་ཅན་འདི་ཚུ་སྐྱེཝ་ནང་གི་སྐྱེ་བའི་གི་གནས་འདི་བཞི། མངལ་སྐྱེས་ཟེར་སླབ། མངལ་སྐྱེས་ཟེར་མི་འདི་མ་ཡི་གི་མངལ་ནང་ལས་མ་ཡི་མངལ་ནང་ལུ་ཚང་བཅའ་འབད་འབད་ཞིན་ན་ཨ་ནཱ་ལས་སྐྱེ་མི་འདི་ལུ་མངལ་སྐྱེས་ཟེར་སླབ། ཨའི་གི་ཕོཝ་ལུ་བུ་ཚུ་ཆགས་ཞིན་ན་ཨ་ནི་ཁ་ལས་སྐྱེ་མི་འདི་ལུ་མངལ་སྐྱེས་ཟེར་སླབ། སྒོང་སྐྱེས་ཟེར་ཡོད་པས། སྒོང་སྐྱེས་ཟེར་མི་འདི་སྒོང་རྡོག་ནང་ལས་སྦེ་བྱ་འདི་ཚུ་སྐྱེ་འོང་མས་གོ། ཨ་ནི་བཟུམ་འདི་ལུ་སྒོང་སྐྱེས་ཟེར་སླབ་པས། ཉ་སྦུལ་མང་ཤོས་སྒོང་སྐྱེས་ལེ་ཤ་ཡོད། མངལ་དང་སྒོང་སྐྱེས་ཟེར། ད་ཨ་ནི་མངལ་ལས་སྐྱེས་སྒོང་རྡོག་ལས་སྐྱེས། ཨ་ནི་མངལ་སྐྱེས་དང་སྒོང་སྐྱེས་ལས་སྐྱེ་ནི་གི་དོན་ལུ་ཏེ་མངལ་དང་སྒོང་སྐྱེས་ཀྱི་གནས་འདི་ཚུ་བཀག་ནི་གི་ཐབས་ག་ཅི་ཡོད་སྨོ་ཟེར་བ་ཅིན། ད་མངལ་སྐྱེས་དང་སྒོང་སྐྱེས་འདི་ཚུ་ཏེ་མ་གཞི་གཉིས་ཆ་ར་མངལ་སྐྱེས་དེ་མ་ཡི་མངལ་ནང་ལས་ཨིན། སྒོང་སྐྱེས་དེ་མངལ་ནང་ལས་ར་སྐྱེཝ་ཨིན། ཏེ་དེ་གཉིས་འདི་ཏེ་དེ་ལས་མངལ་ལས་བྱུང་བ་ཨིན་པ་འདྲ། ད་ཨ་ནི་མངལ་སྐྱེས་དང་སྒོང་སྐྱེས་ཀྱི་སྐྱེ་གནས་འདི་བཀག་པ་ཅིན་ག་དེ་སྦེ་བཀག་ནི་ན་ཟེརཝ་ད། མི་སེར་ཕྲག་དོག་ཟེརཝ་མས་ད། ཨ་ནི་མི་སེར་འདི་དང་ཕྲག་དོག་འདི་སྤང་དགོ་པས་ད། མི་སེར་དང་ཕྲག་དོག་འདི་སྤང་ད་པ་ཅིན་མངལ་སྐྱེས་དང་སྒོང་སྐྱེས་ཀྱི་མངལ་ནང་ལུ་མི་འཛུལ། མངལ་དང་སྒོང་སྐྱེས་ཀྱི་མངལ་འདི་བཀག་ཚུགས་པས་ད། དེ་ནང་མ་འཛུལ་བར་དེ་ལས་བཀག་ཚུགས་པས་ད། ད་མི་སེར་དང་ཕྲག་དོག་ག་དེ་སྦེ་སྐྱེ་དོ་ཨིན་ན་ཟེརཝ་ད་ཁ་ཙ་ཁ་ཉིནམ་ཚར་གཅིག་སླབ་ཅི་སྨོ། དཔེ་བཞག་པ་ཅིན་ཕོ་སྐྱེས་ལུ་སྐྱེ་ནི་ཨིན། ཕ་དང་མ་འདི་འདོད་པ་སྤྱོད་ས་མཐོངམ་ད་ལུ་བར་སྲིད་ཀྱི་སེམས་ཅན་འདི་ཕྱི་མ་ཕོ་སྐྱེས་ཅིག་ལུ་སྐྱེ་ནི་ཨིན་པ་ཅིན་ཏེ་མ་འདི་ལུ་ཆགས་པས་ཟེར། ཕ་འདི་ལུ་མི་སེར་ལྟ་ཡི་ཟེར། ཏེ་ཕ་འདི་ལུ་མི་སེར་ལྟ་ཞིན་ན་སྡང་བ་སྐྱེ་བས་ད་ཙིགཔ་ཟ་ཡི། མ་འདི་ལུ་ཆགས་པ་སྐྱེ་བས། ཏེ་ཆགས་སྡང་མི་སེར་གསུམ་ཁོ་ལུ་འོང་དོ་ཡོད་པས། དེ་བཟུམ་སྦེ་བར་སྲིད་ཀྱི་སེམས་ཅན་འདི་ཕྱི་མ་ཨམ་སྲུ་ཅིག་ལུ་སྐྱེ་ནི་ཨིན་པ་ཅིན་ཕ་འདི་ལུ་ཆགས། མ་འདི་ལུ་མི་སེར་ལྟ་ཞིན་ན་སྡང་མི་ད། ཏེ་ཨ་ནི་ཆགས་སྡང་མི་སེར་གསུམ་ཡོད་དོ་ཡོད་པས་ད། ཨ་ནི་མི་སེར་ཕྲག་དོག་ཟེར་མི་འདི་ཨ་ནི། ད་ཨ་ནི་མི་སེར་དང་ཕྲག་དོག་འདི་ད་ལྟོ་ང་བཅས་ར་འཇིག་རྟེན་མི་ཡུལ་ལུ་སྡོད་པའི་སྒང་ལས་ར་དེ་ཚུ་ཉོན་མོངས་པ་ཨིན། དེ་ཚུ་ང་བཅས་ལུ་སྡུག་བསྔལ་ཙམ་ཅིག་བྱིན་མི་ད། ཡ་མི་སེར་ལྟ་ལྟ་བ་གིས་ཕན་འདུག་ག། མི་སེར་ལྟ་བའི་ཉིནམ་ལས་འགོ་བཙུགས་ཏེ་སྦེ་ང་བཅས་རའི་སེམས་ལུ་སྡུག་བསྔལ་སྐྱེས་ཏེ་སྦེ་སྡུག་བསྔལ་ནང་བཙུགས་མ་གཏོགས་ཅིག་གུ་ལུ་བདེ་བ་མེན་ཏེ་ཟེར། ཕྲག་དོག་སྐྱེས་ཏེ་བདེ་བ་འདུག་ག། ཕྲག་དོག་ཟེར་མི་གི་སེམས་འདི་སྐྱེཝ་ཅིག་སེམས་འདི་གུ་ཟུག་ཅིག་འོང་མི། ཨ་ནི་ཕྲག་དོག་འདི་མ་བཞག་ཚུན་ཚོད་ཟུག་རྐྱབ་སྡོད་མི་ད། ད་ཨ་ནི་འབདཝ་ད་ཕྲག་དོག་ཆགས་སྡང་མི་སེར་ཟེར་མི་ཚུ་ག་ར་ཉོན་མོངས་པ་ཨིན་ཟེར། ད་ལྟོ་མི་ཡུལ་ལུ་སྡོད་པའི་སྒང་ལས་ར་སྤང་ད་པ་ཅིན་ལྟ་མ་བར་དོ་ནང་ལྷོད་པའི་སྒང་ལས་འདི་ཆགས་སྡང་མི་སེར་ཕྲག་དོག་འདི་ཚུ་མ་པ་ལས་ར་མི་འོང་སྟེ་སྤང་ཚར་ནི་འདི་གིས། ཏེ་སྤང་སྟེ་སྦེ་མེད་པའི་སྒང་ལས་ཏེ་དེ་ལས་མངལ་དེ་ནང་ལུ་འཇུག་མི་ཚུགས་པས། མངལ་དེ་ནང་ལུ་འཇུག་དགོ་པ་ཅིན་མངལ་དེ་ཁར་བཙུགས་པའི་གི་རྒྱུ་དང་རྐྱེན་འདི་ཨ་ནི་མི་སེར་དང་ཕྲག་དོག་འདི་དགོ་པས་ད། ཏེ་ཨ་ནི་མི་སེར་དང་ཕྲག་དོག་འདི་སྤང་སྟེ་སྦེ་ཏེ་དེ་ལས་མངལ་སྐྱེས་དང་སྒོང་སྐྱེས་ནང་དུ་འཛུལ་ནི་གི་ནང་ལས་བཀག་ཐབས་འབད་ཟེར་མས་ད། ཨ་ནི་བཀག་ཐབས་འདི་མི་སེར་དང་ཕྲག་དོག་འདི་གིས་འབད་དོ་ཡོད་པས་ད། དེ་བཟུམ་སྦེ་ཨ་ནཱ་དྲོད་གཤེར་ལས་སྐྱེས་དྲི་དང་རོ་ལ་ཆགས། ད་དྲོད་གཤེར་ལས་སྐྱེ་མི་ཅིག་ཡོད་པས། དྲོད་དང་གཤེར་ལས་སྐྱེ་མི་ཟེར་མི་འདི་ང་བཅས་ར་གནམ་བྱཱར་གྱི་འབུཔ་མང་ཤོས་དྲོད་དང་གཤེར་ལས་སྐྱེཝ་མས་མེན་ན། ཏེ་གནམ་བྱཱར་དྲོད་ཨ་ཙི་ཙི་ཐོན། ཆརཔ་ཅིག་རྐྱབ་ཞིན་ན་རླན་ཨ་ཙི་ཙི་ཡོད། གཤེར་ཟེར་མི་འདི་ཨ་ནི་རླན་འདི་ཨིན་ད། ཆུ་ཡི་རླན་འདི། དྲོད་ཟེར་མི་འདི་དྲོད་འདི་ར་སྨོ། གཤེར་ཟེར་མི་འདི་རླན་འདི་ཨིན། ཨ་ནི་གནམ་བྱཱར་གྱི་འབུཔ་འདི་ག་ར་ད་རིས་ག་ཏེ་འབུཔ་ག་ཏེ་མེད་པར་སྡོད་སྡོད་པ་ནངས་པ་དྲོ་པ་གནམ་མེད་ས་མེད་དྲོད་ཅིག་ཐོན། ཆརཔ་ཅིག་རྐྱབ་རླན་ཨ་ཙི་ཙི་ཡོད་པ་ཅིན་ཡུདཔ་ཐེངས་ཅིག་ནང་གནམ་མེད་ས་མེད་འབུཔ་ཟེརཝ་ཅིག་སྐྱེ་འོང་མི་ད། ཨ་ནི་དྲོད་གཤེར་ཟེར་སླབ་ཨིན། ད་ཨ་ནཱ་དྲོད་དང་གཤེར་ལས་སྐྱེ་མི་ཟེར། དྲོད་གཤེར་ལས་སྐྱེ་ཟེར། དྲོད་དང་གཤེར་ལས་སྐྱེ་བའི་ཟེར། དེ་ལས་དེ་བཟུམ་སྦེ་དྲི་དང་རོ་ལ་ཟེར། དྲོད་དང་གཤེར་ལུ་ཆགས་ཟེར་མི་ཕར་འབག་དགོ། དྲོད་དང་གཤེར་ལུ་ཆགས་ཏེ་སྦེ་སྐྱེ། དྲོད་དང་གཤེར་ལས་སྐྱེ་མི། དེ་བཟུམ་སྦེ་དྲི་དང་རོ་ལུ་ཆགས་ཏེ་སྦེ་དྲི་དང་རོ་ལས་སྐྱེ་མི། ལ་ལུ་ཅིག་དྲི་ལུ་ཆགས་ཞིནམ་ལས་ཏེ་དེ་ལས་དཔེ་བཞག་པ་ཅིན་ཤ་ཡི་གི་དྲིམ་ཅིག་བཏགས། དྲི་ལུ་ཆགས་མི་ཆ་ཁྱབ་ཀྱིས་ཤ་ཡི་དྲིམ་གུ་ལས་སྦེ་ར་དཀར་ཏོམ་སྐྱེ། དེ་གུ་ལས་སྦེ་འབུབ་ཐོན་འོང་མས་མེན་ན། ཏེ་ཨ་ནི་དྲི་ལས་སྐྱེ་མི་ཨིན། དེ་བཟུམ་སྦེ་རོ། ལ་ལུ་ཅིག་ཏེ་མེ་ཏོག་གི་རོ། དེ་ལས་ཏེ་རོ་ཟེར་མི་འདི་བྲོཝ་འདི་ཨིན་ད། ད་ཨ་ནཱ་བྲོཝ་མངརམོ་གུ་ལས་སྐྱེ་ནི། སྐྱུགཔ་གུ་ལས་སྐྱེ་ནི། ཨ་ནི་བཟུམ་སྦེ་རོ་ལས་སྦེ་རོ་ལུ་ཆགས་ཞིནམ་ལས་སྐྱེ་མི་ཨིན་ཟེར། དེ་བཟུམ་སྦེ་རྫུས་སྐྱེས་གནས་ལ་ཆགས་པ་ཟེརཝ་ད་རྫུས་སྐྱེས་ཟེར་མི་འདི་ཏེ་ཨོ་རྒྱན་རིན་པོ་ཆེ་བཟུམ་སྦེ་ཨ་ནི་སྦེ་རང་བཞིན་གྱིས་སྦེ་འཁྲུངས་འོང་མི་འདི་ཨིན། ད་ཨ་ནི་ཚུ་རྫུས་སྐྱེས་ཀྱི་གནས་ཟེར་སླབ་ཨིན། ཏེ་དམྱལ་བ་གི་སེམས་ཅན་ག་ར་ཨ་ནི་རྫུས་སྐྱེས་ཨིན། ད་ཨ་ནི་རྫུས་སྐྱེས་ཀྱི་གནས་ཨ་ནི་ལུ་འབད་བ་ཅིན་ག་ཅི་སྤང་དགོཔ་སྨོ་ཟེར་བ་ཅིན་དྲོད་གཤེར་འདི་གིས་གཅིག། དྲི་འདི་གིས་གཉིས། རོ་འདི་གིས་གསུམ། རྫུས་སྐྱེས་འདི་གིས་བཞི། ཨ་ནི་གི་གནས་འདི་ནང་མ་འཛུལ་ནི་གི་དཀའ་ཐབས་འདི་གཙོ་བོ་འདི་ག་ཅི་སྨོ་ཟེར་བ་ཅིན་ཆགས་པ་ཨ་ནཱ། ཆགས། ང་བཅས་ར་གི་ཞེན་ཆགས་འདི་གིས་འདོད་ཆགས་འདི་གིས་ཆགས་པ་འདི་གིས་གནས་ཨ་ནི་ཚུ་ལུ་སྐྱེཝ་ཨིན་ཟེར། གནས་ཨ་ནི་བཀག་དགོཔ་འདྲཝ་ཅིག་འབད་བ་ཅིན་གནས་འོང་ནི་བཀག་དགོཔ་འདྲཝ་ཅིག་འབད་བ་ཅིན་ཆགས་པ་འདི་སྤང་དགོ། ཏེ་ཆགས་པ་འདི་ལྟ་མ་བར་དོ་ནང་ལྷོདཔ་ད་འཇམ་ཏོང་ཏོ་སྦེ་སྤང་མི་ཚུགས། ཏེ་ད་ལྟོ་ལས་ར་ང་བཅས་ར་གི་སེམས་འདི་ལུ་ཞེན་ཆགས་འདི་ག་དེ་ཅིག་ཉུང་ཉུང་ཅིག། ང་བཅས་འོ་བརྒྱལ་ཐང་ཆད་མི་འདི་ག་ར་ཏེ་ང་བཅས་ར་གི་ཞེན་ཆགས་འདི་གིས་སྦེ་འོ་བརྒྱལ་ཐང་ཆད་བཅུག་པས། ཏེ་ཨ་ནི་འབད་ནི་འདི་གིས་ཏེ་ཞེན་ཆགས་འདི་ད་ལྟོ་ལས་ར་ཉུང་སུ་ཉུང་སུ་སྦེ་རྩ་བ་ལས་ར་སྤང་ཚུགས་པ་ཅིན་རབ་ཨིན། སྤང་མ་ཚུགས་རུང་མར་ཕབ་དགོ་པས། ཏེ་རྫུས་སྐྱེས་གནས་ལ་ཆགས་པ་སྐྱེས་པའི་ཚེ། ཨ་ནི་གི་སྐབས་སུ་ལུ་ཉམས་ལེན་ག་ཅི་དགོཔ་སྨོ་ཟེར་བ་ཅིན་ཆགས་སྡང་སྲེད་པ་མེད་པ་ཟེར་མས། ཆགས་པ་འདོད་ཆགས་ཞེན་ཆགས་རེ་བ་གི་སེམས་འདི་ལུ་ཆགས་པ་ཟེར་སླབ། སྡང་ཙིགཔ་ཟ་ནི་དགྲ་སྐྱེ་ནི་དབུགས་སྐམ་ནི་ཁྲག་རླུང་ལོང་ནི་ཨ་ནི་སྡང་བའི་གི་སེམས་ཟེར་སླབ། ཨ་ནི་ཆགས་པ་དང་སྡང་བའི་གི་སྲེད་པ་ཉོན་མོངས་པ་འདི་མེདཔ་ཅིག་བྱིན་གྱིས་བརླབ་གནང་ཟེར་བླ་མ་ལུ་གསོལ་བ་ཡང་བཏབ། རང་གིས་ཉམས་ལེན་འབད་དགོ། ཏེ་ད་ལྟོ་ལས་ར་ཨ་ནི་ཆགས་སྡང་སྲེད་པ་འདི་མར་ཕབ་བཏང་ད་པ་ཅིན་ནམ་ཅིག་ཨ་ནི་གི་གནས་ཚུ་ནང་མཐོངམ་ཅིག་ཏེ་ཕྲང་ཕྲང་ར་གནས་ཀྱི་སྒོ་འདི་བཀག་བཏང་ཚུགས་ཡི། ད་གནས་དེ་ནང་མི་འཛུལ་ཡི། ད་ཆགས་སྡང་འདི་མེད་པའི་སྒང་ཨ་ནི་གནས་དེ་ནང་ལུ་ཆགས་པ་དང་སྡང་བ་གཉིས་འདི་གིས་ཕུལ་ཏེ་སྦེ་བཙུགས་པས། ད་ཨ་ནཱ་ཆགས་སྡང་སྲེད་པ་མེད་པར་བྱིན་གྱིས་རློབས་ཟེར། ད་ཕྱི་མམ་འདི་ཡང་ ཕ་མ་ལ་སོགས་སྐྱེ་གནས་མཐོང་བའི་ཚེ། ཆགས་སྡང་མེད་ཅིང་སྒྱུ་མར་ཤེས་པ་དང་། གནས་ལུགས་རང་ངོ་ཤེས་པའི་དྲན་པ་ཡིས། ཞེན་མེད་གནས་སྒོ་ཁེགས་པར་བྱིན་གྱིས་རློབས། ད་ཕ་མ་ལ་སོགས་སྐྱེ་གནས་མཐོང་བའི་ཚེ་ཟེར། ད་ང་བཅས་ར་མིའི་ལུས་སྐྱེ་ནི་ཨིན་པ་ཅིན་ཕ་མ་ལ་སོགས་སྐྱེ་གནས་མཐོང་ཟེར་གང་ལས་ཕ་མ་ལ་སོགས་པའི་སྐྱེ་གནས། དེ་བཟུམ་སྦེ་མངལ་སྐྱེས་སྒོང་སྐྱེས་རྫུས་སྐྱེས་དྲོད་གཤེར་སྐྱེས། ཨ་ནི་འདི་ཚུ་མཐོང་བའི་སྐབས་སུ་ལུ་ཟེར་བ་ད་ཕ་མ་ལ་སོགས་སྐྱེ་གནས་མཐོང་བའི་ཚེ། ཏེ་ཕ་དང་མ་འདོད་པ་སྤྱོད་ས་མཐོང་སྟེ་སྦེ་ཕ་མའི་གི་འདུ་འཕྲོད་འདི་ཚུ་ཡང་མཐོང་། ཨ་ནི་མཐོང་མི་གི་སྐབས་སུ་ལུ་ཕོ་ལུ་སྐྱེ་བ་ཅིན་ཏེ་དེ་ལས་མ་ལུ་ཆགས་ཕ་ལུ་སྡང་། ཨམ་སྲུ་ལུ་སྐྱེ་ནི་ཨིན་པ་ཅིན་ཕོ་ཕ་ལུ་ཆགས་མ་ལུ་སྡང་སྦེ་སྦེ་ཏེ་ཨ་ནི་བཟུམ་མའི་གི་ཏེ་དེ་ལས་ཕ་མ་ལ་སོགས་སྐྱེ་གནས་མཐོང་བའི་སྐབས་སུ་ལུ་ཆགས་སྡང་མེད་ཅིང་ཟེར། དེ་ལུ་ཆགས་པ་དང་སྡང་བ་མེད་པ་ཟེར། ད་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ནི་ཕ་མའི་གི་མངལ་འདི་མངལ་སྒོ་བཀག་ནི་གི་དོན་དག་ལས། ཕ་མའི་གི་མངལ་འདི་ནང་མ་འཛུལ་བར་མངལ་སྒོ་བཀག་ནི་གི་དོན་དག་ལས། སྒྱུ་མ་ར་ཤེས་དགོ་ཟེར་སླབ། སྒྱུ་མ་ར་ཤེས། ད་སྒྱུ་མ་ར་ཤེས་ཟེར་མི་འདི་སྒྱུ་མ་ཟེར་མི་འདི་ང་བཅས་ཀྱིས་ངོ་འཕྲོད་དགོ་པས། དང་པ་ག་ཅི་ལུ་སྒྱུ་མ་ཟེར་སླབ་སྨོ་ཟེར་བ་ཅིན་མེད་བཞིན་དུ་ཡོད་ནི་འདི་མེད། མེད་ས་ཅིག་རུང་སྣང་མི་འདི་ལུ་སྒྱུ་མ་ཟེར་སླབ་པས། དཔེ་བཞག་པ་ཅིན་ཇ་དུ་རྐྱབ་མི་ཅིག་གིས་ཇ་དུ་རྐྱབ་མི་ཅིག་གིས་སྒྱུ་མའི་གི་རྫས་དང་སྔགས་ལུ་བརྟེན་ཞིནམ་ལས་ད་ཅི་ད་ལྟོ་ག་ཏེ་མེད་པར་ཨ་ནཱ་ཁོ་གིས་ཇ་དུ་ཅིག་རྐྱབ་སྔགས་ཅིག་བགྱང་རྫས་ཅིག་བསྡོམ་སྒྲུབ་འབད་འབད་འབད་ཤུལ་ལུ་རྟ་ཅིག་བཟོ་ད་པ་ཅིན་ཨ་ནི་རྟ་འདི་མེད་ག་ཟེར་བ་ཅིན་ད་ལྟོ་ང་བཅས་མིག་ཏོ་ཁར་སྣང་ནི་ཡོད། ཡོད་ག་ཟེར་བ་ཅིན་ཁོ་གི་སྔགས་དང་རྫས་ཀྱི་ནུས་པ་འདི་རྫོགསཔ་ཅིག་ཁོ་ཡལ་ཡར་ནི། ཨ་ནི་བཟུམ་མའི་གི་ཅ་ལ་འདི་ལུ་སྒྱུ་མ་ཟེར་སླབ་ཨིན། ད་ཨ་ནི་བར་དོ་ནང་ལུ་ཕ་དང་མ་འདུ་འཕྲོད་འབད་ས་མཐོང་། མངལ་དེ་ནང་འཛུལ་བ་ཅིན་འདི་མ་གཞི་ང་བཅས་འདི་མནོ་སྟེ་འོང་། ཨ་མི་ལུས་ཐོབ་ནི་མས་ཏེ་འདི་དགའ་ཡ་ཟེར་མནོ། དེ་འབདཝ་ད་འཁོར་བ་ནང་ར་འབད་བཏུབ་པ་ཏེ། མིའི་ལུས་རྟེན་ལུ་ཡང་ད་ལྟོ་ང་བཅས་ར་ཆ་ཁྱབ་བལྟ་བ་བཏུབ་པས་མེན་ན་ཏེ། བདེ་བ་མིན་འདུག་པ་ཏེ། ཐམས་ཅད་སྡུག་བསྔལ་གྱི་རང་བཞིན་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ཨ་ནི་འཁོར་བ་ནང་མི་སྐྱེ་ནི་གི་དོན་དག་ལས་ཕ་མའི་མངལ་སྒོ་དེ་བཀག་དགོ་པས། ད་ཕ་མའི་མངལ་སྒོ་བཀག་དགོ་པ་ཅིན་དེ་སྒྱུ་མ་ཨིན་པ་ཤེས་དགོ་ཟེར། བདེན་པར་གྲུབ་པ་མེད། རང་བཞིན་གྱིས་གྲུབ་པ་མེད། འཁྲུལ་པ་ཨིན་ཟེར། ཨ་ནི་བཟུམ་སྦེ་ཏེ་དེ་ལས་སྒྱུ་མ་བཟུམ་ཅིག་ཨིན་ཟེར། མེ་ལོང་ནང་གི་ཤར་བའི་གི་གཟུགས་བཟུམ་ཅིག་ཨིན་ཟེར། ཕྱི་རུ་གཉིད་ལམ་ནང་མཐོང་མི་གི་རྨི་ལམ་བཟུམ་ཅིག་ཨིན་ཟེར། ཆུ་ནང་ལུ་ཟླ་བའི་གི་གཟུགས་ཅིག་ཤར་ནི་ཡོད། ཨ་ནི་བཟུམ་ཅིག་ཨིན་ཟེར། ཨ་ནི་བཟུམ་སྦེ་སྒྱུ་མ་ཨིན་པ་ཤེས་དགོ་གསུངས་མས། ད་སྒྱུ་མ་ཨིན་པ་ཨ་ནི་སྦེ་ཤེས། གནས་ལུགས་རང་ངོ་ཤེས་ཟེར་མི་འདི་ཨ་ནི་ཨིན། ད་ཕྱིའི་མིག་ཏོ་ཁར་མཐོང་མི་གི་ཕ་དང་མ་འདི་ཚུ་ག་ར་སྒྱུ་མ་ཨིན་པ་བདེན་པར་གྲུབ་པ་མེད་པ། འདི་ཚུ་རྫུན་པ་ཨིན་པ་འཁྲུལ་པ་ཨིན་པ་ཤེས་ནི་ཨིན། ད་ནང་རང་གི་སེམས་འདི་བདེན་བདེན་གྲུབ་གྲུབ་ཅིག་ཡོད་པས་ན་ཟེར་བ་ཅིན་གནས་ལུགས་ཟེར་མི་འདི་ཨ་ནི་ནང་རང་གི་སེམས་ཀྱི་གནས་ལུགས་འདི། ནང་རང་གི་སེམས་ཀྱི་ཡིན་ལུགས་འདི། ནང་རང་གི་སེམས་ཀྱི་རང་བཞིན་འདི། ནང་རང་གི་སེམས་ཀྱི་གཤིས་ལུགས་འདི་ལུ་གནས་ལུགས་ཟེར་སླབ། ང་བཅས་ར་གི་སེམས་ཀྱི་གཤིས་ངོ་མ་འདི་ཨིན། ཨ་ནི་རང་ངོ་ཤེས་ཚུགས། སེམས་ངོ་འཕྲོད་ཟེར་མི་འདི་ཨ་ནི་ཨིན། ད་སེམས་ངོ་འཕྲོད། སེམས་ཀྱི་གནས་ལུགས་སེམས་ཀྱི་ཡིན་ལུགས་མཐོང་སྦེ་སྦེ་འབད་མི་འདི་ལུ་སེམས་ངོ་རང་ངོ་ཤེས་པའི་དྲན་པ་ཟེར་སླབ། ཨ་ནི་སེམས་ཀྱི་གནས་ལུགས་དང་སེམས་ཀྱི་ཡིན་ལུགས་ཤེས་པའི་གི་དྲན་པ་འདི་གིས་བཟུང་ཞིནམ་ལས་རང་གི་སེམས་རང་ངོ་འཕྲོད། སྣང་བ་ཐམས་ཅད་སེམས་ཀྱི་འཁྲུལ་སྣང་ཨིན་པ་ཧ་གོ་སྟེ་སྦེ་འབད་བ་ཅིན་མངལ་སྒོ་ཁེགས་ཚུགས་ཟེར་མས། ད་ག་ཅི་ལུ་ཡང་ཞེན་པ་མེད་པ་ཞེན་མེད་ཟེར། ག་ཅི་ལུ་ཡང་འཛིན་པ་མེད། ག་ཅི་ལུ་ཡང་ཞེན་པ་མེད། ག་ཅི་ལུ་ཡང་ཆགས་པ་མེད། ག་ཅི་ལུ་ཡང་སྡང་བ་མེད་པ་སྦེ་ད་ཨ་ནི་ཞེན་མེད་མངལ་སྒོ་ཁེགས་ཟེར་མི་འདི་མངལ་གྱི་སྒོ་འདི་ཁེགས་ཟེར་མི་འདི་མངལ་གྱི་སྒོ་བཀག་ཟེར་སླབ། ཁེགས་ཟེར་མི་འདི་བཀག་ནི་འདི་ཨིན། མངལ་གྱི་སྒོ་འདི་བཀག་སྟེ་ཨ་ནི་ཁར་མི་འཛུལ་ཟེར་མས། ད་མངལ་སྒོ་བཀག་ཚུགས་ཟེར། ཞེན་མེད་མངལ་སྒོ་ཁེགས་པར་བྱིན་གྱིས་རློབས་ཟེར། ད་ཨ་ནཱ་དེ་ཚུ་ལུ་ཞེན་ཆགས་ག་ནི་མེད་པ་འབད་ཞིནམ་ལས་ཏེ་ཞེན་པ་མེད་པ་དེ་གིས་དེ་དང་དེའི་མངལ་སྒོ་དེ་བཀག་ཚུགསཔ་ཅིག་ཟེར་ཨ་ནི་སྦེ་ཏེ་དེ་ལས་གསོལ་བ་བཏབ། ཉམས་ལེན་ཡང་འབད། ད་ཨ་ནི་འབདཝ་ད་ལུ་སྨོ། ཁ་ཙ་ཁ་ཉིནམ་ཡང་ཞུ་ཡི། ཏེ་ང་བཅས་ར་དང་པ་ཏེ་ང་བཅས་ཀྱིས་མི་ཚེ་གཅིག་ཆོས་སྒྲུབ་སྡོད་མི་འདི་དགོ་ནི་ངོ་མ་འདི་ཨ་ནི་བར་དོ་གི་གནས་སྐབས་ནང་ལུ་དགོ་ནི་ཨིན། བར་དོ་གི་གནས་སྐབས་ནང་ལུ་ཏེ་ང་བཅས་ར་གི་རྣམ་རྟོག་འདི་ཚུ་ག་ར་འགག་སྟེ་སྦེ་སེམས་ཀྱི་ཡིན་ལུགས་སེམས་ཀྱི་གཤིས་ལུགས་འདི་ངོ་འཕྲོད་པའི་ས་གོ་ནང་ཚར་གཅིག་ལྷོད་ནི་ཡོད། དཔེ་བཞག་པ་ཅིན་རྡོ་རྗེ་གདན་ལུ་སངས་རྒྱས་མཉམ་པར་བཞག་སྟེ་སངས་རྒྱས་པའི་གི་ཨ་ནི་གི་གནས་སྟངས་འདི་གུ་ཐེངས་མ་གཅིག་ལྷོད་ནི་ཡོད་པས། དེ་ད་ཁ་ཙ་ཉིནམ་ངོ་སྤྲོད་དོ་ཡོད་དོ་བཟུམ་སྦེ་བར་དོ་དང་པོ་ལུ་འོད་གསལ་ཆོས་སྐུ་ངོ་འཕྲོད་མི་འདི་འོད་གསལ་མ་བུ་འདྲེས་མི་འདི་ཏེ་ངོ་མ་སྦེ་ར་བྱུང་ནི་ཡོད་པས། དཔེ་བཞག་འགྱོ་ཅི་འབད་བ་ཅིན་ང་བཅས་ར་ནཱ་སྦེ་ཉིམ་གཟའ་འཛིན་ཟླ་བ་གཟའ་འཛིན་ཟེར་མི་ཚུ་གི་སྐབས་ནང་ངོ་མ་སྦེ་ཚར་གཅིག་ཏེ་དེ་ལས་ཉི་ཟླ་གཅིག་ཁར་ལུ་ཏེ་དེ་ལས་འདྲེས་ནི་འདུག་གོ། ཨ་ནི་གི་འདྲེས་བཟུམ་སྦེ་ང་བཅས་ཀྱི་ནང་གི་ཁམས་དཀར་ཆ་དང་དམར་ཆ་ཚུ་ཡང་གཅིག་ཁར་འདྲེས་ཏེ་སྦེ་ཏེ་དེ་ལས་སེམས་ཅན་ཚར་གཅིག་སངས་རྒྱས་པའི་གི་ས་གོ་ནང་ལྷོད་ནི་ཡོད་པས། ཏེ་ད་རེས་མི་ཚེ་གཅིག་ཉམས་ལེན་འབད་སྡོད་པ་ཅིན་ཨ་ནི་གི་ས་གོ་ནང་ལྷོདཔ་ཅིག་ཏེ་ངོ་འཕྲོད་དེ་སྦེ་ཏེ་སངས་རྒྱས་འགྱོ་དོ་ཡོད། ཨ་ནི་ཚུ་བར་དོ་དང་པོ་ཆོས་སྐུ་ངོ་འཕྲོད། ཏེ་དེ་སྦེ་འབད་མ་ཚུགས་པ་ཅིན་ཏེ་དེ་ལས་དེ་ཁ་ལས་འབད་ཞིནམ་ལས་དེ་ལས་ཏེ་ཞིང་ཁམས་ཏེ་ལྔ་ཡི་གི་ནང་ནས་རྒྱལ་བ་རིགས་ལྔ་འདི་ཚུ་བར་སྲིད་ཀྱི་སེམས་ཅན་འདི་སྙིང་རྗེ་གིས་མ་བཟོད་པར་བར་སྲིད་ཀྱི་སེམས་ཅན་འདི་བར་དོ་ལས་ཡང་དག་པའི་གི་ཞིང་ཁམས་ཚུ་ནང་ལུ་ལེན་མ་འོང་ནི་ཡོད་པས། ཨ་ནི་གི་སྐབས་སུ་ལས་ལྷ་འདི་ཚུ་ངོ་འཕྲོད། ཞི་ཁྲོ་གི་ལྷ་ཚོགས་ཚུ་ངོ་འཕྲོད། ལམ་འདི་ཚུ་ངོ་འཕྲོད་དེ་སྦེ་འབད་བ་ཅིན་དག་པའི་གི་ཞིང་ཁམས་ནང་ལུ་ལྷོད། ལོངས་སྤྱོད་རྫོགས་པའི་སྐུ་ལུ་སངས་རྒྱས་སུ་དོ་ཡོད་པས། ཏེ་དེ་སྦེ་འབད་མ་ཚུགས་པ་ཅིན་དེ་ལས་ཏེ་མངལ་གྱི་འགྲོ་བ་རིགས་དྲུག་གི་མངལ་གྱི་སྒོ་དྲུག་འདི་བཀག་ནི་འདི་ར་ཨིན། ཏེ་ཨ་ནི་འགྲོ་བ་རིགས་དྲུག་གི་མངལ་གྱི་སྒོ་དྲུག་འདི་བཀག་ཞིནམ་ལས་ཏེ་ཨ་ནི་ཁ་ལུ་མ་འཛུལཝ་ཅིག་འབད་དགོ། ཏེ་དེ་ཁར་མ་འཛུལ་བ་ཅིན་ཏེ་སྐྱེ་ས་འདི་ཡར་ཞིང་ཁམས་ནང་འབད་དོ་བ། ཏེ་དག་པའི་གི་ཞིང་ལུ་སྐྱེ་ཡར་འགྱོ་བ་དང་། འགྲོ་བ་རིགས་དྲུག་གི་མངལ་སྒོ་དྲུག་འདི་བཀག་ཚུགས་པ་ཅིན། ད་ཨ་ནི་མངལ་སྒོ་དྲུག་འདི་བཀག་ནི་གི་དོན་ལུ་མངལ་སྒོ་བཀག་པའི་གི་ཐབས་ལམ་ད་ལྟོ་ནཱ་ལས་མར་ཐོན་མི་ཚུ་ར་ཨིན། མ་གཞི་གྱངས་ཁ་སྦེ་ཚུར་བསྡུ་བཞག་པ་ཅིན་མངལ་སྒོ་བཀག་ནི་གི་ཐབས་བདུན་ཡོད། ཏེ་མངལ་སྒོ་བཀག་ནི་གི་ཐབས་བདུན་འདི་ཐབས་ཤེས་གཅིག་མངལ་འདི་ནང་འཛུལ་མི་གི་རྒྱུ་ངོ་མ་འདི་ར་ཆགས་པ་དང་སྡང་བ། འདོད་ཆགས་དང་ཞེ་སྡང་གཉིས་འདི་ཆགས་སྡང་གཉིས་འདི། ཏེ་ད་ལྟོ་ང་བཅས་ར་ཆ་ཁྱབ་ལུ་ཆགས་སྡང་གཉིས་འདི་གནམ་མེད་ས་མེད་ཡོད་དེ་ཆ། ཨིན་མས་གོ། ང་བཅས་ར་ཆ་ཁྱབ་ལུ་ང་བཅས་ཀྱི་སེམས་འདི་ལུ་ཆགས་སྡང་གཉིས་འདི་དུས་རྒྱུན་དུ་ང་བཅས་སེམས་འདི་ལུ་ཡོད་པས། ད་ཨ་ནི་ཆགས་སྡང་གཉིས་འདི་སྤང་དགོ་པས། ད་ཨ་ནི་ཆགས་སྡང་གཉིས་འདི་སྤང་སྟེ་འབད་ས་ཅིག་རུང་མངལ་སྒོ་འདི་ཁེགས་ཡར་འགྱོ། དེ་ལས་མངལ་སྒོ་བཀག་པའི་གི་ཐབས་ཅིག་ད་ལྟོ་ལས་ར་ང་བཅས་ར་ཆ་ཁྱབ་ད་སྔོན་འགྲོ་ཅིག་བཏང་སྟེ་འབད་རུང་རང་རྡོ་རྗེ་ཕག་མོ་གི་ལྷ་སྦེ་སྒོམ། རང་རྡོ་རྗེ་ཕག་མོའི་སྐུ་སྦེ་སྒོམ། མ་ཎི་ཅིག་བགྱང་པ་ཅིན་རང་སྤྱན་རས་གཟིགས་སྦེ་སྒོམ། བཛྲ་གུ་རུ་ཅིག་བགྱང་པ་ཅིན་རང་ཨོ་རྒྱན་གུ་རུ་རིན་པོ་ཆེ་སྦེ་སྒོམ། དེ་བཟུམ་སྦེ་སྒྲོལམ་ཅིག་བཏང་པ་ཅིན་རང་རྗེ་བཙུན་སྒྲོལ་མ་སྦེ་སྒོམ་སྦེ་སྦེ་རང་ལྷ་སྦེ་སྒོམ་ནི་ཡོད་མེན་ན། ཏེ་ཨ་ནི་འགྲོ་བ་རིགས་དྲུག་གི་མངལ་སྒོ་དྲུག་བཀག་ནི་གི་དོན་དག་ལས་ད་ཨ་ནི་རང་གི་ལུས་ལྷ་སྦེ་སྒོམ་མ་ཎི་བགྱང་། རང་གི་ལུས་ལྷ་སྦེ་སྒོམ་བཛྲ་གུ་རུ་བགྱང་། རང་གི་ལུས་ལྷ་སྦེ་སྒོམ་ཏེ་ཨོཾ་ཨ་མི་དེ་ཝ་ཧྲཱིཿ་བགྱང་སྦེ་སྦེ་ཨ་ནི་བཟུམ་སྦེ་འབད་བ་ཅིན་ཨ་ནི་གིས་མངལ་སྒོ་བཀག་ཚུགས་པས། ཏེ་ད་ལྟོ་ལས་ར་ང་བཅས་ར་ཐ་མལ་པའི་གི་ལུས་སྦེ་མེན་མ་ཤེས་ན་ཁྱེད་ར་ཆ་ཁྱབ་ཀྱིས་སྒྲུབ་ཐབས་སྔགས་ག་ཅི་བགྱང་རུང་དེ་དང་དེ་གི་ལྷ་འདི་རང་ཨིན་ཟེར་སྒོམ་ཤིག། ཏེ་ལྟ་མ་ཡང་ཨ་ནི་ཁ་ལུ་ཕན་ཐོགས། གཅིག་ཨ་ནི་སྦེ་ལྷ་སྦེ་སྒོམ་ནི་ཅིག། དེ་ལས་གཅིག་བཀག་ཐབས་གསུམ་པ་འདི་ཏེ་མ་ཡི་མངལ་ལུ་ཞུགས་ནི་འབད་བའི་སྐབས་སུ་ལུ་ཕ་དང་མ་འདི་འདོད་པ་སྤྱོད་ས་མཐོང་ནི་ཡོད་པ་ཏེ། ཨ་ནི་ད་ལྟོ་ལས་ར་ང་བཅས་ཀྱིས་ཡང་སྔོན་འགྲོ་ཅིག་བཏང་པ་ཅིན་སྔོན་འགྲོ་ཐུན་ཚན་བཞི་པ་འདི་གི་སྐབས་འདི་ནང་རྡོ་རྗེ་འཆང་ཡབ་དང་ཡུམ་ཏེ་གཅིག་ཁར་འཁྱུད་དེ་སྦེ་ཡོད་མི་ཅིག་ང་བཅས་ཀྱིས་དམིགས་པ་གིས་སྒོམ་ནི་ཡོད། ཨ་ནི་གི་སྐབས་ནང་སྒོམ་ནི། ཏེ་བར་སྲིད་ཀྱི་སེམས་ཅན་འདི་མངལ་སྒོ་བཀག་ནི་གི་ཐབས་སུ་སྡོད་པའི་སྐབས་སུ་ལུ་ཕ་དང་མ་འདོད་པ་སྤྱོད་མཐོང་། དེ་ལུ་ཆགས་སྡང་མི་སེར་སྐྱེས་ཏེ་སྦེ་འཛུལ་སོང་པ་ཅིན་འཁོར་བ་ནང་སྐྱེ་ནི་ཨིན་པས། ཏེ་ཨ་ནི་སྐྱེ་བཀག་ནི་གི་ཐབས་ཤེས་ལུ་ཕ་དང་མ་འདི་རྡོ་རྗེ་འཆང་ཡབ་ཡུམ་ཨིན། སྤྱན་རས་གཟིགས་ཡབ་ཡུམ་ཨིན། ཏེ་ཨ་ནི་སྦེ་ལྷ་ཡབ་ཡུམ་ཅིག་གི་དམིགས་པ་ཅིག་སྒོམ་སྦེ་སྦེ་མཐོངམ་ཅིག་ཕྲང་ལྷ་ཡབ་ཡུམ་གྱི་དམིགས་པ་སྒོམ། ད་ལྟོ་ང་བཅས་ར་སྔོན་འགྲོ་ཐུན་ཚན་བཞི་པ་འདི་གི་ཏེ་དེ་ལས་ཉམས་ལེན་འདི་འབད་དེ་སྦེ་མཆོད་པ་ཕུལ། བླ་མ་རྡོ་རྗེ་འཆང་ཡབ་ཡུམ་ལས་དབང་ཞུ་སྦེ་སྦེ་ཨ་ནི་སྒོམ་སྡོད་ད་པ་ཅིན་མངལ་སྒོ་འདི་བཀག་བཏང་ད། མངལ་སྒོ་འདི་ནང་མི་འཛུལ། ཨ་ནི་ཐབས་ལམ་གསུམ་པ་འདི་ཨིན། ཏེ་བླ་མ་ཡབ་ཡུམ་འདི་རང་གི་ཕ་དང་མ་འདི་རྡོ་རྗེ་འཆང་ཡབ་ཡུམ་སྦེ་སྒོམ་ནི། ད་ཨ་ནི་བླ་མ་ཡབ་ཡུམ་སྒོམ། ད་དེ་ལས་ཡི་དམ་ཡབ་ཡུམ་སྦེ་སྒོམ་ནི་ཡོད་པས། ད་ལྟོ་ང་བཅས་ར་གིས་དཔེ་བཞག་པ་ཅིན་ཏེ་དེ་ལས་ཡི་དམ་ཏེ་མགོན་པོ་ཚེ་དཔག་མེད་བཟུམ་ཅིག། འཕགས་པ་སྤྱན་རས་གཟིགས་བཟུམ་ཅིག། ཏེ་ཨ་ནི་བཟུམ་ཚུ་སྒོམ་མི་གི་སྐབས་སུ་ལུ་ཏེ་སྤྱན་རས་གཟིགས་ཏེ་ཡབ་ཡུམ། ཏེ་དེ་ལས་གི་ཡི་དམ་གྱི་ལྷ་ཅིག་ཨ་ནི་སྦེ་སྒོམ་སྦེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་དེ་གིས་ཕ་མ་གཉིས་འདི་ཡི་དམ་གྱི་ལྷ་སྦེ་སྒོམ། དེ་ལུ་ཏེ་དེ་ལས་མཆོད་པ་ཕུལ། དེ་ལས་དངོས་གྲུབ་ཞུ་སྦེ་སྦེ་སྡོད་པ་ཅིན་དེ་གིས་མངལ་སྒོ་འདི་ཚུ་བཀག་བཏང་ཚུགས་དོ་ཡོད་པས། ད་དེ་ལས་ཅིག་མངལ་སྒོ་བཀག་ནི་གི་ཐབས་དྲུག་པ་འདི་ཏེ་བདེན་མེད་སྒྱུ་མ་ཤེས་ནི་འདི་ཨིན། ད་ཅི་སླབ་དོ་བཟུམ་སྦེ། ཨ་ནི་བདེན་མེད་སྒྱུ་མ་ཤེས་ནི་འདི་ད་ ད་ལྟོ་ལས་ར་ཁྱེད་ར་ཆ་ཁྱབ་ཀྱིས་ཆོས་ག་ཅི་ར་འབད་ས་ཅི་རུང་བདེན་པར་གྲུབ་པ་ག་ནི་མེད་ཟེར་མནོ་བསམ་བཏང་དགོ། ད་ལྟོ་ཡང་དཔེ་བཞག་པ་ཅིན་ཨ་ནཱ་ཁྱིམ་ཨ་ནི་བཟུམ་ཅིག་གནམ་མེད་ས་མེད་ལྕགས་བཙུགས་སི་མེན་གྱི་གདུང་གནམ་མེད་ས་མེད་སྒྲིང་སྒྲིང་སྦེ་རྐྱབ། ལོ་སྟོང་ཕྲག་དེ་ཅིག་གི་རྒྱབ་ཁ་ལས་དེ་ཚུ་ག་ར་ཐལཝ་ལུ་འགྱུར། ང་བཅས་ར་ཆ་ཁྱབ་མནོ་ནི་བསམ་ནི་མཁས་དྲགས། རིག་པ་ཡང་ཆེ་དྲགས། ཡོན་ཏན་ཡང་ཆེ་དྲགས། ག་དེ་ཅིག་ང་ཡང་ཡོད་དེ་འབད་རུང་ལོ་བརྒྱ་ཅིག་ལས་རུ་ཏོ་ཡང་སྦོ་སོབ་སོང་། ཤ་ཡང་ག་ར་བསྐུམ། ཏེ་དེ་ལས་སེམས་ཡང་བརྗེད་དེ་མེདཔ་སོང་། བརྒྱ་ཅིག་གི་སྒང་ལས་ཚེ་ག་དེ་ཅིག་རིང་རུང་དེ་སྒང་ལས་ཤི་སྟེ་སྦེ་མེདཔ་འགྱོ། ཨ་ནི་འབདཝ་ད་ཨའོ་ཆོས་ཐམས་ཅད་རྨི་ལམ་བཟུམ་ཨིན། སྒྱུ་མ་བཟུམ་ཨིན། རྟག་པ་དང་བརྟན་པར་གྲུབ་པ་མེད། བདེན་པར་གྲུབ་པ་ག་ནི་མེད་ཟེར་ཨ་ནི་བཟུམ་མའི་གི་བདེན་མེད་སྒྱུ་མའི་གི་ཏེ་དེ་ལས་ཉམས་ལེན་འདི་ཚུ་འབད་དགོ་པས་ད། ཏེ་ག་ཅི་ར་འབད་རུང་བདེན་མེད་སྒྱུ་མ་ཨིན། བདེན་པར་གྲུབ་པ་ག་ནི་མེད་ཟེར་མནོ་བསམ་བཏང་ཡར་སོང་པ་ཅིན་ཨ་ནི་གི་ཉམས་ལེན་འདི་ད་ལྟོ་ཡོདཔ་ན་ད་མ་མ་མངལ་འདི་ཚུ་མངལ་ངན་པ་ཚུ་ནང་ཞུགས་ནི་འབད་བའི་སྐབས་སུ་ལུ་དེ་ཚུ་མཐོངམ་ཅིག་ག་ར་བདེན་པར་གྲུབ་པ་མེད་པ་སྒྱུ་མ་བཟུམ་སྦེ་ཨིན། རྨི་ལམ་བཟུམ་སྦེ་ཨིན་ཟེར་ཨ་ནི་སྦེ་མནོ་བསམ་བཏང་ད་པ་ཅིན་མངལ་སྒོ་འདི་བཀག་ཡར་སོ་བས། ད་དེ་ལས་ད་ལྟོ་ང་བཅས་ར་འཇིག་རྟེན་མི་ཡུལ་ལུ་སྡོད་པའི་སྐབས་སུ་ལུ་ཕྱག་རྒྱ་ཆེན་པོའི་གི་ཁྲིད། རྫོགས་པ་ཆེན་པོའི་གི་ཁྲིད། བླ་མ་ལས་སེམས་ཁྲིད་ཞུ་ནི་ཡོད་པས་ད། ཏེ་ཨ་ནི་སེམས་ཁྲིད་འདི་ག་ར་གིས་ང་ལུ་སེམས་ཁྲིད་ཅིག་ཞུ་གནང་ཟེར་ཕྲང་ཨ་ནི་སྦེ་སླབ། ཏེ་དེ་ཚུ་གསང་སྔགས་ཀྱི་ཆོས་གནམ་མེད་ས་མེད་སྙིང་པོ་ཟབ་དྲགས་ཨིན། ཏེ་མ་ལས་ཀྱི་ཞི་གནས་སྒོམ་ཐབས་ཙམ་འདི་སྟོན་ཅི་འོང་། ཨིན་རུང་ཏེ་དེ་ལས་ཡང་སེམས་ཁྲིད་སེམས་ཀྱི་སེམས་ངོ་འཕྲོད་པའི་གི་སེམས་ཁྲིད་ངོ་མ་འདི་ཚུ་ཞུ་དགོ་པ་ཅིན་ཕྱག་དེ་འབུམ་གཅིག་བཏོན། ཡིག་བརྒྱ་དེ་ཕྱག་དེ་འབུམ་གཅིག་བཏོན། ཏེ་དེ་ལས་རང་གི་རྒྱུད་འདི་སེམས་ཁྲིད་ཞུ་ནི་གི་སྣོད་སྦེ་སེམས་ཁྲིད་ཞུ་བཏུབ་སྦེ་བཟོ། ཡིག་བརྒྱ་དེ་འབུམ་གཅིག་བཏོན། རང་གི་སྡིག་སྒྲིབ་འདི་ཚུ་ཕར་སྦྱང་། མཎྜལ་དེ་འབུམ་གཅིག་བསགས། བསོད་ནམས་སྦོམ་སྦེ་བསགས། བླ་མའི་གསོལ་འདེབས་དེ་འབུམ་སྦེ་བསགས། བླ་མའི་གི་བྱིན་རླབས་དེ་ཐོབ་ཆོག་ཆོག་བཟོ་སྦེ་སྦེ་ཏེ་ཨ་ནི་སྦེ་ཞིནམ་ལས་སེམས་ཁྲིད་ཞུ། དེ་ལས་འབདན་ཏེ་ཉིནམ་རེ་རེ་བཞིན་དུ་ཏེ་སྐད་ཅིག་མ་གཅིག་སྒོམ་རུང་དེ་དང་དེའི་འབྲས་བུ་ཏེ་མདང་ཞག་ང་སླབ་དོ་ཡོད་དོ་བཟུམ་སྦེ་སེམས་རྩེ་གཅིག་གི་འབྲས་བུ་ནི་ཚངས་ལ་སོགས་པ་ཡིན་པ་ལྟར་ཟེར། སེམས་ཡུན་ཐུང་ཅིག་སྐད་ཅིག་མ་གཅིག་ཨ་ནི་སྦེ་སྒོམ་སྟེ་སྡོད་པའི་གི་འབྲས་བུ་ཡང་ཏེ་སྐད་ཅིག་མ་གཅིག་གིས་ར་ཏེ་ཚངས་པའི་འཇིག་རྟེན་ལུ་སྐྱེ་ཚུགས་པའི་གི་ཏེ་དེ་ལས་ཕན་པ་ཨ་ནི་ཚུན་ཚོད་ཡོད་པས་ད། ལུས་ངག་གི་སྤྱོད་པ་དང་དེ་རྩ་ལས་མི་འདྲ། ཏེ་ཨ་ནི་ཚུ་གི་ཏེ་འོད་གསལ་ཕྱག་རྒྱ་ཆེན་པོའི་གི་སེམས་ཁྲིད་འདི་ཚུ་སྒོམ་དགོ་པའི་གི་ཉམས་ལེན་ཅིག་ཡོད་པ་ཅིན་ཏེ་དེའི་སྐབས་ནང་ལུ་ཏེ་ཡུདཔ་ཅིག་རབ་འབད་བ་ཅིན་བར་དོ་དང་པ་ལས་ར་གྲོལ་ཡར་སོ་བས་ད། ཏེ་ཨ་ནི་འདི་ག་དེམ་ཅིག་སྦེ་གྲོལ་མ་ཚུགས་རུང་ཏེ་ཞི་གནས་དང་ལྷག་མཐོང་སྒོམ་པའི་གི་ཉམས་ཅིག་ཡོད་པ་ཅིན་མངལ་སྒོ་འདི་མཐོངམ་ཅིག་རང་ཕྲང་ཕྲང་ར་ཉམས་ལེན་འབད་སྡོད་ནི་ར་ཨིན། རང་ཉམས་ལེན་འབད་སྡོདཔ་ཅིག་ཏེ་མངལ་སྒོ་འདི་བཀག་ཡར་འགྱོ། མངལ་སྒོ་འདི་ཁོ་ལུ་མི་ཞུགས་ཟེར། ཏེ་ཨ་ནི་མངལ་སྒོ་གི་བཀག་པའི་གི་ཐབས་བདུན་འབད་མི་ཅིག་ཡོད། ཏེ་ཨ་ནི་གི་ཉམས་ལེན་འདི་ཏེ་དེ་ལས་དེའི་སྐབས་སུ་ལུ་ཁག་ཆེ་ཟེར། ད་དེ་ལས་ནི་ཡང་ད་དང་པ་བར་དོ་དང་པོ་ཆོས་སྐུ་ལུ་ཡང་གྲོལ་མ་ཚུགས། བར་དོ་གཉིས་པ་ལོངས་སྐུ་ལུ་ཡང་གྲོལ་མ་ཚུགས། དེ་ལས་མངལ་གྱི་སྒོ་ཅིག་བཀག་ད་ཡི་ད། མངལ་སྒོ་ཅིག་བཀག་ད་དེ་འབད་ས་ཅིག་རུང་མངལ་སྒོ་འགྲོ་བ་རིགས་དྲུག་གི་མངལ་གྱི་སྒོ་དྲུག་དེ་བཀག་ར་མ་ཚུགས་ད། ད་འབདན་ཨིན་ཅི་མིན་ཅི་ད་འགྲོ་བ་རིགས་དྲུག་གི་མངལ་ནང་ལུ་འཛུལ་ར་འཛུལ་ནི་མས་ད། འགྲོ་བ་རིགས་དྲུག་གི་མངལ་དྲུག་གང་རུང་ཅིག་ནང་སྐྱེ་ར་སྐྱེ་ནི་གི་གདོང་ཁ་གུ་ལྷོད་སོ་བས་ད། དེ་སྒང་ལས་ཡུདཔ་ཅིག་ཞག་དེ་ཏེ་30 40 ཞེ་གྲངས་ཅིག་ཁ་ལས་ཕར་ལྷོད་ནི་འོང་ད། ཏེ་བདུན་ཕྲག་བདུན་འབདཝ་ད་བདུན་ཕྲག་ཐ་མ་དེ་ཅིག་ཁ་ལས་ཕར་ལྷོད་པའི་དེ་སྒང་ལས་ཡར་ལས་མར་གྱི་གདམ་ཁ་ལེ་ཤ་ཡོད་པ་དེ་ང་བཅས་ལུ་གོ་སྐབས་གནམ་མེད་ས་མེད་ཡོད་ས། ང་བཅས་ར་ར་ཚ་ཁ་མ་ཚུད། ང་བཅས་ར་ར་སྦྱང་ནི་འོང་ན་ཏེ་དེ་ལས་མར་ཐ་མ་ཐ་མ་ནང་ལྷོད་པའི་དེ། ད་ནཱ་ཐ་མ་ནང་ལྷོད་པའི་སྒང་ལས་ཏེ་དེ་ལས་ཐ་མ་སྐྱེ་བ་འཛིན་པ་སྤྲུལ་སྐུའི་ལམ་ཁྱེར་ཟེར། ད་སྐྱེ་བ་ལེན་ནི་ཨིན་ད། ད་སྐྱེ་བ་ལེན་ནི་གི་དོན་ལས་ལས་འགྲོ་བ་རིགས་དྲུག་གི་གནས་དྲུག་ག་ཏེ་ལུ་སྐྱེ་དགོ་རུང་སྐྱེ་ཟེར་འཛུལ་བ་མི་བཏུབ་པ་དེ་ཨིན་མས་གོ་ཤིག། ཡ་མངལ་དེ་ནང་འཛུལ་ཏེ་ཁ་ལས་ཐོན་མི་སྒང་ལས་ཕོ་བའི་ཆོས་སྐུ་སྦེ་ཕོ་བའི་སྐད་རྐྱབ་ཐོན་པ་ཅིན། རོ་ཁྱིའི་ཆོས་སྐུ་སྦེ་རོ་ཁྱིའི་སྐད་རྐྱབ་ཐོན་པ་ཅིན། བྱ་ཡི་ཆོས་སྐུ་སྦེ་བྱ་ཡི་སྐད་རྐྱབ་ཐོན་པ་ཅིན་བཏུབ་པས་ག། ཉ་སྦེ་སྐྱེ་བ་ཅིན་བཏུབ་པས་ག། ཉ་འདི་ཚུ་ག་དེ་ཚུན་ཚོད་རོགས་ཀྱིས་བང་ཆེན་བཙོང་སྲིད་དོ་ཏེ། ཨིན་མས་གོ་ཤིག། གནམ་མེད་ས་མེད་བག་ལོམ་རྐྱབ། དེ་འབདཝ་ད་ཉ་ལུ་སྐྱེ་ནི་གི་ལས་བསགས། ཉ་ཡི་ལུས་རྟེན་ལུ་སྐྱེ་ཞིནམ་ད་རིས་ཚར་གཅིག་ཤི། རྫོགས་ནི་ར་མིན་ནུག་མེན་ན། རྒྱ་མཚོ་ནང་གི་ཉ་འདི་ག་ཅི་སྦེ་མ་རྫོགསཔ་སྨོ་ཏེ། སེམས་ཅན་ལས་མ་དག་པ་ད་རིས་བཟུང་བསད། དོ་རུང་ནངས་པ་ལས་སྐྱེ་བ་ལེན། ནངས་པ་བཟུང་བསད། དོ་རུང་གནངས་ཚེ་ལས་འཛུལ་སྐྱེ་བ་ལེན་སྦེ་ཨ་ནི་སྦེ་སྡོད་དོ་མས་ཏེ། ཏེ་རྫོགས་ནི་མེད་མི་འདི་ཨ་ནི་མས། ད་དེ་འབད་ནི་འདི་གིས་ད་མངལ་གདམ་ཁ་རྐྱབ་ནི་ཨིན་ད། འགྲོ་བ་རིགས་དྲུག་གི་མངལ་དྲུག་ནང་ལས་དགོ་མི་འདི་ནང་འཛུལ་ནི་མ་དགོ་མི་འདི་ནང་མི་འཛུལ་ཟེར། ད་ཡ། གལ་ཏེ་མ་ཁེགས་སྐྱེ་བ་ལེན་པ་ན། བདེ་བ་ཅན་དང་དགའ་ལྡན་མངོན་དགའ་འམ། འཁོར་ལོས་སྒྱུར་རྒྱལ་བྲམ་ཟེའི་རིགས་དག་ཏུ། བསམ་བཞིན་སྐྱེ་བ་ལེན་པར་བྱིན་གྱིས་རློབས། ད་གལ་ཏེ་མ་ཁེགས་ཟེར། གལ་ཏེ་ཟེར་མི་འདི་གལ་སྲིད་ཟེར་སླབ་ཨིན། ག་དེམ་ཅིག་སྦེ་ཟེར་སླབ་ཨིན། མ་ཁེགས་ཟེར་བ་ཅིན་མངལ་སྒོ་བཀག་མ་ཚུགས་པ། ཁེགས་ཟེར་མི་བཀག་ནི་འདི་ཨིན། མ་ཁེགས་ཟེར་སྒང་ལས་བཀག་མ་ཚུགས་པས་ད། ད་མངལ་གྱི་སྒོ་འདི་བཀག་མ་ཚུགས་པར་མངལ་འདི་ནང་ར་འཛུལ་ར་འཛུལ་དགོཔ་ཐོན་སོང་པ་ཅིན་ཟེར་མས་ད། གལ་ཏེ་མ་ཁེགས་སྐྱེ་བ་ལེན་དགོཔ་ཐོན་སོང་པ་ཅིན་ཟེར། ཏེ་ག་ཏེ་ལུ་སྐྱེ་བ་ལེན་ནི་སྨོ་ཟེར་བ་ཅིན། དག་པའི་གི་ཞིང་ལུ་སྐྱེ་བ་ལེན་ནི། མ་དག་པའི་ཞིང་ལུ་སྐྱེ་བ་ལེན་ནི། ད་དག་པའི་ཞིང་ག་ཏེ་ལུ་སྐྱེ་བ་ལེན་ནི་ཟེར་བ་ཅིན། ཏེ་བདེ་བ་ཅན་གྱི་ཞིང་ཁམས་ནང་། ཏེ་ད་ཅི་ཡར་ལས་ཀྱི་བདེ་བ་ཅན་གྱི་ཞིང་ཁམས་ནང་སྐྱེ་མི་འདི་འདི་ལོངས་སྤྱོད་རྫོགས་པའི་སྐུ་ལུ་བདེ་བ་ཅན་གྱི་ཞིང་ཁམས་ནང་སངས་ར་རྒྱས་འགྱོ་མི་འདི་ཨིན། ད་ལྟོ་འདི་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་ཞིང་ཁམས་ནང་གི་ཏེ་སེམས་དཔའ་སེམས་མ། ཞིང་ཁམས་དེ་ནང་གི་སངས་རྒྱས་ཀྱི་འཁོར་སྦེ་སྐྱེ་ནི་ཡོད་པ་ཏེ། ཨ་ནི་ལུ་གདམ་ཁ་རྐྱབ་ནི་ཨིན་ད། ཏེ་བདེ་བ་ཅན་དང་ཟེར། ག་དེམ་ཅིག་སྦེ་མངལ་སྒོ་དྲུག་འདི་བཀག་ར་མ་ཚུགས་པར་མངལ་སྒོ་དེ་ནང་ལུ་འཛུལ་ཏེ་སྦེ་སྐྱེ་བ་ལེན་ནི་ཨིན་པ་ཅིན་དག་པའི་གི་ཞིང་འདི་གདམ་ཁ་རྐྱབ་ཟེར་མས་ད། དག་པའི་གི་ཞིང་ག་ཅི་གདམ་ཁ་རྐྱབ་ནི་ཟེར་བ་ཅིན་དང་པ་ར་ཏེ་དེ་ལས་དག་པའི་ཞིང་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་མགོན་པོ་འོད་དཔག་མེད་འདི། ཏེ་ཨ་ནཱ་ང་བཅས་ར་ད་རེས་སངས་རྒྱས་འོད་དཔག་མེད་ལ་ཕྱག་འཚལ་ལོ། བདེ་བ་ཅན་དུ་སྐྱེ་བར་བྱིན་གྱིས་རློབས་ཟེར་མི་འདི་ལོག་ཅི་ལོག་ཅི་བགྱང་མི་འདི། ཏེ་ཨ་ནི་བདེ་བ་ཅན་གྱི་ཞིང་ཁམས་ནང་སྐྱེ་ནི་གི་ཆོ་ག་གི་དེམ་ཅིག་ན་ཧིང་ང་བཅས་ར་གི་སྐྱབས་རྗེ་རིན་པོ་ཆེ་ཕར་རྒྱལ་པོའི་ཞིང་ལུ་སྐུ་མཉེལ་སྦེ་བཞུགས་པའི་གི་སྐབས་སུ་ལུ་ང་ར་ནཱ་ལས་ལཱ་ཁག་སྦེ་རྐང་བཙུགས་སྦེ་ར་ཕར་སྐྱབས་རྗེ་གི་ཞབས་ས་ལུ་སོང་སྦེ་སྦེ་ཏེ་ཨ་ནི་བདེ་བ་ཅན་གྱི་ཞིང་ལུ་སྐྱེ་ནི་གི་ཆོ་ག་ཅིག་ཏེ་ང་ར་གིས་གསོལཝ་བཏབ་སྟེ་སྦེ་ཡོད་པས། ཏེ་ང་ར་གིས་གསོལཝ་བཏབ་སྟེ་སྦེ་སྐྱབས་རྗེ་གིས་བརྩམས་ཏེ་གནང་ཡི། ཏེ་ཤུལ་ལས་ང་བཅས་དུས་ཚོད་ཐོབ་པ་ཅིན་ང་གིས་དཔེ་ཆ་འདི་པར་བཏབ་ཁྱེད་ལུ་སྤྲོད། བཤད་པ་རྐྱབ། བཤད་པ་འདི་རྫོགས་སྦེ་འབད་ཞིནམ་ལས་ང་བཅས་བདེ་ཆེན་ཞིང་སྒྲུབ་ཏེ་དེ་ལས་ཨོཾ་ཨ་མི་དེ་ཝ་ཧྲཱིཿ་བསགས་སྦེ་སྦེ་བདེ་ཆེན་ཞིང་སྒྲུབ་ཉིནམ་དག་པ་ཅིག་ཆོ་ག་སོ་སོ་མ་འཚོལ་བར་ང་བཅས་ར་ཆ་ཁྱབ་སྦེ་ཏེ་ཨ་ནི་སྦེ་བདེ་ཆེན་ཞིང་སྒྲུབ་སྦེ་ཨོཾ་ཨ་མི་དེ་ཝ་ཧྲཱིཿ་དུང་ཕྱུར་གཅིག་བཏོན་དགོ་པས་ཟེར་མནོ་བསམ་བཏང་དོ། ཏེ་ཨ་ནི་སྦེ་བཏོན་ཚུགས་པ་ཅིན་ལྟ་མ་ཨ་ནཱ་ཏེ་སྐྱེ་ར་སྐྱེ་རུང་ཏེ་བདེ་བ་ཅན་གྱི་ཞིང་ཁམས་ནང་འདི་ཨ་ནི་འདི་འཇམ་ཏོང་ཏོ་སྦེ་སྐྱེ་ཚུགས་པས་ད། ད་ལྟོ་ཉམས་ལེན་ཨ་ནི་ཚུ་འབད་བཞག་པ་ཅིན་ཏེ་བདེ་བ་ཅན་དང་ཟེར་མས། བདེ་བ་ཅན་གྱི་ཞིང་ཁམས་ནང་མགོན་པོ་འོད་དཔག་མེད་འདི་སྙིང་རྗེ་གི་རང་གཟུགས་སྦེ་འདུག་པ། ང་བཅས་ཀྱིས་དུམ་གྲ་ཅིག་འབདཝ་ཅིག་ཨ་ནི་སྦེ་ཆུ་འབག་བཟུམ་སྦེ་ཐག་སེ་ལེན་ཚུགས་མི་འདི་ཨ་ནི། ཏེ་ཨ་ནི་ཁ་ལུ་ཏེ་དེ་ལས་སྐྱེ་ནི་གི་དོན་ལུ་ཏེ་ཨ་ནི་གདམ་ཁ་རྐྱབ་ཟེར་མས་ད། ད་དེ་བཟུམ་སྦེ་བདེ་བ་ཅན་དང་ཟེར། ད་མ་དག་པའི་ཞིང་ཁམས་ཅིག་ཡོད་པས། ཨ་ནི་ག་ཨིནམ་ཟེར་བ་ཅིན་ཨ་ནཱ་དགའ་ལྡན་ཟེར་མི་འདི་ཨིན་ད། བདེ་བ་ཅན་དང་དགའ་ལྡན་ཟེར། ཨ་ནི་དགའ་ལྡན་ཟེར་མི་འདི་ག་ཏེ་ཡོདཔ་ཟེར་བ་ཅིན་ང་བཅས་འདོད་ཁམས་ནང་ར་ཡོད་པས། ང་བཅས་ར་འཁོར་བ་ནང་ལུ་འདོད་ཁམས་གཟུགས་ཁམས་གཟུགས་མེད་ཁམས་ཟེར་ཁམས་གསུམ་ཡོད་པའི་ནང་ལས་འདོད་ཁམས་ནང་ལུ་འདོད་པའི་མི་དང་འདོད་པའི་ལྷ་ཟེར་ཡོད། ཨ་ནཱ་དགའ་ལྡན་གྱི་ཞིང་ཁམས་འདི་འདོད་པའི་གི་ལྷ་འདི་ཨིན་ད། འདོད་པའི་ལྷ་འདི་ནང་ལུ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད། ཏེ་རྒྱལ་ཆེན་རིགས་བཞི་སུམ་ཅུ་རྩ་གསུམ་འཐབ་བྲལ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད་ཟེར་འདོད་པའི་གི་ལྷ་དྲུག་ཡོད་པས། ཨ་ནི་འདོད་པའི་གི་ལྷ་དྲུག་ཡོད་པའི་གི་ནང་ན་ལས་དགའ་ལྡན་ནང་ལུ་ད་ལྟོ་ག་བཞུགས་ཟེར་བ་ཅིན་ང་བཅས་ཀྱི་སངས་རྒྱས་ཤཱཀྱ་ཐུབ་པ་དེ་ནཱ་སངས་རྒྱས་པར་འོང་ནི་གི་ཧེ་མ་སྐུ་ཤཱཀྱ་ཐུབ་པའི་གི་སྐྱེ་བ་སྔ་མ་དེ་ཁོ་ཡང་དགའ་ལྡན་གྱི་ལྷ་ཡི་ཡུལ་ལུ་རྒྱལ་སྲས་དོན་ཀུན་གྲུབ་པ་དགའ་ལྡན་གྱི་ལྷ་ཡི་ཡུལ་ལུ་ལྷ་ཡི་བུ་དམ་པ་ཏོག་དཀར་པོའི་སྐྱེ་བ་བཞེས་ཏེ་སྦེ་སྡོད་སྡོདཔ་ཨིན། ཨ་ཡ་ལས་འབད་ཞིནམ་ལས་ཁོ་ནཱ་སངས་རྒྱས་པར་བྱོན་པའི་སྐབས་སུ་ལུ་མ་འོངས་པའི་སངས་རྒྱས་བྱམས་པ་དེ་ཨ་ཡ་དགའ་ལྡན་གྱི་ལྷ་ཡི་གི་སྟོན་པ་སྦེ་བཞུགས་ཏེ་ཡོད་པས། ལྷ་དེ་ཚུ་ལུ་ཆོས་སྟོན་ཏེ། ཏེ་ཨ་ཡི་ཁ་དེ་མ་དག་པའི་ཞིང་འབད་ནི་དེ་གིས་འགྱོ་ནི་འཇམ་ཏོང་ཏོ་ཨིན། ད་ལྟོ་ང་བཅས་ར་འཇིག་རྟེན་མི་ཡུལ་ལུ་སྡོད་པའི་སྐབས་སུ་ལུ་ང་བཅས་ཀྱིས་ད་རེས་བཀའ་འགྱུར་ལྗགས་ལུང་ཞུ་སྟེ་སྦེ་སངས་རྒྱས་ཀྱི་ཆོས་ཀྱི་ཕུང་པོ་84000ཚུ་ཉན་དོ་ད། ཆོས་ཉན་པའི་གི་ཕན་ཡོན་དེ་མ་འོངས་པ་ན་སྐྱེ་ཚུགས་དེ་ཨ་ཡི་ཁ་ཨིན། དགའ་ལྡན་གྱི་ལྷ་ཡི་ཡུལ་ལུ། ད་ང་བཅས་ཆ་ཁྱབ་དགའ་ལྡན་ལུ་སྐྱེ་ནི་གི་རྒྱུ། ད་རེས་ཆོས་བཀའ་འགྱུར་ཞུ་སྟེ་སྦེ་ཆོས་ཉན་རྒྱུ་དེ་སྒྲུབ་ཡང་སྒྲུབ་ཚར་ཡི། ཏེ་ང་བཅས་ར་གིས་ བར་དོ་གི་ཏེ་དེ་ལས་ཐ་མ་སྐྱེ་བ་འཛིན་པ་སྤྲུལ་སྐུ་ལམ་ཁྱེར་གྱི་ཉམས་ལེན་འདི་ཚུ་ཡང་ད་ལྟོ་ལས་གོ་སྦེ་འབད་བའི་སྒང་ལས་ལྟ་མ་ཨ་ནི་དགའ་ལྡན་གྱི་ཞིང་ཁམས་འདི་གདམ་ཁ་རྐྱབ་པའི་སྒང་ལས་ཏེ་དགའ་ལྡན་ལྷ་ཡི་ཡུལ་ལུ་སྐྱེ་ཚུགས་པས་ད། ད་ཨ་ནཱ་འདོད་ལྷ་རིགས་དྲུག་གི་ནང་ཚན་དགའ་ལྡན་ལྷ་ཡི་གི་གནས་རྒྱལ་ཚབ་བྱམས་པ་མགོན་པོའི་གི་ཞབས་ས་ལུ་ཆོས་ཞུ་ནི་གི་དོན་ལུ་ཨའི་ཁར་གདམ་ཁ་རྐྱབ་དགོ་ཟེར། ད་ཐོ་རེ་དག་པའི་གི་ཞིང་མངོན་དགའ་ཟེར་ཡོད་པས། བདེ་བ་ཅན་དང་དགའ་ལྡན་མངོན་དགའ་འམ་ཟེར། ཨ་ནི་འམ་ཟེར་མི་འདི་གདམ་ཁ་ཨིན་ད། བདེ་བ་ཅན་ལུ་གདམ་ཁ་རྐྱབ་དགོ་རུང་རྐྱབ། དགའ་ལྡན་ལྷ་ཡི་ཡུལ་ལུ་གདམ་ཁ་རྐྱབ་དགོ་རུང་རྐྱབ། མངོན་པར་དགའ་བའི་ཞིང་ལུ་གདམ་ཁ་རྐྱབ་དགོ་རུང་རྐྱབ་ཟེར། ཨ་ནི་མངོན་པར་དགའ་བའི་ཞིང་ཁམས་འདི་རྗེ་བཙུན་མི་ལ་རས་པའི་གི་ཞིང་ཁམས་འདི་ཨ་ནི་ཨིན་ད། ད་ལྟོ་ང་བཅས་ཀྱིས་རྗེ་བཙུན་མི་ལ་རས་པའི་གི་རྣམ་ཐར་ཁྱེད་ར་ཆ་ཁྱབ་ཀྱིས་ཉན། རྗེ་བཙུན་མི་ལ་རས་པ་གི་རྣམ་ཐར་ནང་ལུ་ག་ཅི་གསུངས་ཏེ་སྦེ་བཞག་ཡི། ཁོ་གི་མཚན་ཐོས་པ་ཙམ་ཅིག་གིས་ཟེར། རྗེ་བཙུན་མི་ལ་རས་པ་ཟེར། རྗེ་བཙུན་མི་ལ་རས་པའི་གི་རྣམ་ཐར་འདི་ཡོངས་རྫོགས་སྦེ་ཞུ་བ་ཙམ་ཅིག་གིས་ཟེར། མངོན་པར་དགའ་བའི་ཞིང་ལུ་སྐྱེ་ཚུགས་ཟེར། ཁོ་གིས་ཨ་ནི་སྦེ་གསུངས་ཏེ་སྦེ་ཡོད། དེ་འབདཝ་ད་ཁོ་གིས་དེ་སྦེ་གསུངས་ཏེ་བཞག་ཡི། དེ་ཁར་སྐྱེ་ནི་གི་རྒྱུ་དུམ་གྲ་ཅིག་ང་བཅས་ར་གིས་འབད་དགོ་ད། ད་ལྟོ་ལས་ར་རྗེ་བཙུན་ལུ་གསོལ་བ་བཏབ། ཆོས་འདི་ཚུ་ཉམས་སུ་ལེན། ཏེ་སེམས་ཀྱི་གདམས་ངག་འདི་ཚུ་ཞུ། ཤུལ་མ་ཞིང་ཁམས་ཨ་ནི་གདམ་ཁ་རྐྱབ་པའི་སྒང་ལས་ཏེ་མངོན་པར་དགའ་བའི་ཞིང་ལུ་སྐྱེ་ཚུགས་པས་ད། ད་ཨ་ནི་མངོན་པར་དགའ་བའི་ཞིང་ཁམས་ནང་ལུ་ཏེ་གདམ་ཁ་རྐྱབ་ཟེར་མས་ད། དགའ་ལྡན་མངོན་དགའ་འམ་ཟེར། ད་དེ་ལས་དེ་ཁར་ལུ་ཡང་གདམ་ཁ་རྐྱབ་མ་ཚུགས་པ་ཅིན། ད་འཇིག་རྟེན་མི་ཡུལ་ལུ་སྐྱེ་ནི་ཨིནམ་འདྲཝ་ཅིག་འབད་བ་ཅིན། འཇིག་རྟེན་མི་ཡུལ་ལུ་ག་ཅི་ལུ་གདམ་ཁ་རྐྱབ་དགོ་ཟེར་བ་ཅིན་འཁོར་ལོ་སྒྱུར་རྒྱལ་ཟེར་མས་ད། འཁོར་ལོ་སྒྱུར་རྒྱལ། ད་འཛམ་བུ་གླིང་ནང་ལུ་རྒྱལ་རིགས་རྗེ་རིགས་དམངས་རིགས་བྲམ་ཟེ་རིགས་ཟེར་རིགས་བཞི་ཡོད་པས་ད། ཨ་ནི་རིགས་བཞི་ཡོད་པའི་ནང་ལས་རིགས་བཞི་ལས་བཟང་ཤོས་རྒྱལ་པོའི་གི་རིགས་འདི། ཏེ་རྒྱལ་རིགས་ནང་ལས་འཁོར་ལོ་སྒྱུར་རྒྱལ་ཟེར་མི་འདི། ཨ་ནི་འཁོར་ལོ་སྒྱུར་རྒྱལ་ཟེར་མི་འདི་གླིང་བཞི་ལུ་དབང་ཚུགས་པའི་གསེར་གྱི་འཁོར་ལོ་སྒྱུར་རྒྱལ་ཟེར། གླིང་གསུམ་ལུ་དབང་མི་གི་དངུལ་གྱི་འཁོར་ལོ་སྒྱུར་རྒྱལ་ཟེར། གླིང་གཉིས་ལུ་དབང་མི་གི་ཟངས་ཀྱི་འཁོར་ལོ་སྒྱུར་རྒྱལ་ཟེར། གླིང་གཅིག་ལུ་དབང་མི་གི་ལྕགས་ཀྱི་འཁོར་ལོ་སྒྱུར་རྒྱལ་ཟེར། འཁོར་ལོ་སྒྱུར་རྒྱལ་འདི་འཇིག་རྟེན་གྱི་ཁམས་ནང་བྱོན་མི་སྐབས་སུ་ལུ་འཇིག་རྟེན་གྱི་ཁོ་གི་འོག་ན་ཡོད་པའི་གི་འབངས་མི་སེར་འདི་ག་ར་དགེ་བ་ལུ་བཀོད་ཚུགས་པས་ཟེར། དགེ་བ་བཅུའི་ལས་ཀྱི་ལམ་ལུ་བཀོད་ཚུགས་ཟེར། དཔེ་བཞག་པ་ཅིན་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་རུང་ཆོས་ལྡན་གྱི་རྒྱལ་ཁབ་སྦེ་རྒྱལཔོ་ཏེ་བྱང་ཆུབ་སེམས་དཔའི་གི་རྣམ་འཕྲུལ་སྦེ་འབད་ནི་འདི་གིས་རྒྱལཔོ་བྱང་ཆུབ་སེམས་དཔའ་གི་རྣམ་འཕྲུལ་སྦེ་ཁོང་གིས་ང་བཅས་ར་རྒྱལ་ཁབ་ནང་ལུ་ཆོས་འདི་འབད་མི་ཆོག་ཟེར་བའི་གི་བཀའ་ཆ་རྩ་ལས་ར་མེད་པར་ལྷ་ཁང་བཞེངས་རུང་བཞེངས་ཆོག། ཆོས་འབད་རུང་འབད་ཆོག། དཔེ་བཞག་པ་ཅིན་ང་བཅས་ད་རེས་ནཱ་བཀའ་འགྱུར་ལྗགས་ལུང་ཟླཝ་གསུམ་ཚུ་རེ་ཏེ་དེ་ལས་ང་བཅས་ར་ནཱ་བཀའ་འགྱུར་ལྗགས་ལུང་གནང་། བཀའ་འགྱུར་ལྗགས་ལུང་ཟླཝ་གསུམ་ཚུ་རེ་གི་ལས་རིམ་བཟོ་སྟེ་འབད་ས་ཅིག་རུང་མངའ་བདག་རིན་པོ་ཆེའི་ཁ་ཐུག་ལས་མེ་གི་མཐུན་རྐྱེན་རྒྱབ་སྐྱོར་གནང་། ཆུ་གི་མཐུན་རྐྱེན་རྒྱབ་སྐྱོར་གནང་། ལམ་གྱི་མཐུན་རྐྱེན་རྒྱབ་སྐྱོར་གནང་། ས་ཆ་གི་མཐུན་རྐྱེན་རྒྱབ་སྐྱོར་གནང་། རྒྱལ་ཁབ་ནང་ལུ་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་གི་རྒྱབ་སྐྱོར་འདི་ཚུ་གནང་སྦེ་སྦེ་ག་ར་ཁོང་གི་བཀའ་དྲིན་ལས་བརྟེན་ཏེ་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་མི་མ་ཧེ་ཨ་ནེམ་ཅིག་སངས་རྒྱས་ཀྱི་ཆོས་ཀྱི་འཁོར་ལོ་ཡོངས་སུ་རྫོགས་པ་ཅིག་རྣ་བ་ལུ་ཐོས་སྦེ་སྦེ་དགའ་ལྡན་ལྷ་ཡི་ཞིང་དུ་འགྱོ་ནི་གི་ཏེ་ཐར་པའི་ས་བོན་བསྐྲུན་མི་མེན་ན། ཨ་ནི་བཟུམ་མའི་གི་ཆོས་ལྡན་གྱི་རྒྱལ་པོ་ལུ་སྐྱེ་ནི་གི་དོན་ལུ་ང་བཅས་ར་གིས་ད་ལྟོ་ལས་ར་བསོད་ནམས་བསགས། ད་ལྟོ་ལས་ར་སྨོན་ལམ་བཏབ། མ་འོངས་པ་བར་དོ་ནང་ལྷོདཔ་ད་འཁོར་ལོས་སྒྱུར་བའི་རྒྱལ་པོའི་གི་རིགས་ལུ་སྐྱེ་ནི་གི་གདམ་ཁ་རྐྱབ་ཟེརཝ་མས་ད། འཁོར་ལོས་སྒྱུར་རྒྱལ། ད་དེ་བཟུམ་སྦེ་བྲམ་ཟེ་གི་རིགས་ཟེར་སླབ་ཨིན། བྲམ་ཟེ་གི་རིགས་འདི་རིགས་བཞིའི་ནང་ལས་རིགས་མཐོ་ཤོས་ཅིག་ཨིན། ང་བཅས་ར་ཏེ་ཆོས་སྒྲུབ་སྦེ་སྦེ་ཏེ་དེ་ལས་མི་ཚེ་ཧྲིལ་པོ་ཏེ་དེ་ལས་ཆོས་ཕྱོགས་ཀྱི་ཉམས་ལེན་འབད་སྡོད་པའི་གི་ཏེ་བྲམ་ཟེ་གི་རིགས། འཁོར་ལོས་སྒྱུར་རྒྱལ་བྲམ་ཟེའི་རིགས་དག་ཏུ་ཟེར། བསམ་བཞིན་ཟེར་སྐྱེ་བ་ལེན་པར་བྱིན་གྱིས་རློབས་ཟེར། ཨ་ནི་བསམ་བཞིན་དུ་ཏེ་སྐྱེ་བ་ཨ་ནི་ཚུ་ལུ་སྐྱེ་ནི་གི་དོན་དག་ལས་དཔེ་བཞག་པ་ཅིན་ད་ལྟོ་ད་བདེ་བ་ཅན་གྱི་ཞིང་ཁམས་གདམ་ཁ་ག་དེ་སྦེ་རྐྱབ་ནི་དེ། བདེ་བ་ཅན་གྱི་ཞིང་ཁམས་འདི་ད་ལྟོ་ལས་ར་སངས་རྒྱས་འོད་དཔག་མེད་ལ་ཕྱག་འཚལ་ལོ། བདེ་བ་ཅན་དུ་སྐྱེ་བར་བྱིན་གྱིས་རློབས། ཨོཾ་ཨ་མི་དེ་ཝ་རེ། ཨོཾ་ཨ་མི་དེ་ཝ་རེ། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི། རྗེ་བཙུན་འཕགས་མ་སྒྲོལ་མ་དང་ག་ར་བདེ་བ་ཅན་གྱི་ཞིང་ཁམས་ནང་སྐྱེ་ནི། རྗེ་བཙུན་སྒྲོལ་མའི་ཞིང་བདེ་བ་ཅན་གྱི་ཞིང་ཁམས་ཨིན། འཕགས་པ་སྤྱན་རས་གཟིགས་ཀྱི་ཞིང་བདེ་བ་ཅན་གྱི་ཞིང་ཁམས་ཨིན། སངས་རྒྱས་འོད་དཔག་མེད་ཀྱི་ཞིང་བདེ་བ་ཅན་གྱི་ཞིང་ཁམས་ཨིན། སངས་རྒྱས་འོད་དཔག་མེད་ཀྱི་རྣམ་འཕྲུལ་ག་ཨིན་མས། ཏེ་ཆོས་སྐུ་འོད་དཔག་མེད། ཏེ་ལོངས་སྐུ་སྤྱན་རས་གཟིགས། སྤྲུལ་སྐུ་པདྨ་འབྱུང་གནས་ཟེར། ཏེ་སངས་རྒྱས་འོད་དཔག་མེད་ཁོ་ལས་ལོངས་སྤྱོད་རྫོགས་པའི་སྐུ་འདི་འཕགས་པ་སྤྱན་རས་གཟིགས་མས། སྤྲུལ་པའི་སྐུ་འདི་ཨོ་རྒྱན་པདྨ་འབྱུང་གནས་མས། སྤྱན་རས་གཟིགས་ཀྱི་ ཏེ་དེ་ལས་སྤྱན་ཆབ་ལས་འབད་ཞིན་ན་རྗེ་བཙུན་སྒྲོལ་མ་འཁྲུངས་འཁྲུངསམ་མས། ཨ་ནི་འབདཝ་ད་ག་ར་སངས་རྒྱས་འོད་དཔག་མེད་ཀྱི་རྣམ་འཕྲུལ་འབད་བཏུབ་པས། ཞབས་དྲུང་རིན་པོ་ཆེ་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ། སྤྱན་རས་གཟིགས་འདི་འོད་དཔག་མེད་ཀྱི་རྣམ་འཕྲུལ་ཟེར་ང་ལས་ད་ལྟོ་ང་བཅས་ར་ཆ་ཁྱབ་འདི་བདེ་བ་ཅན་གྱི་ཞིང་ཁམས་འདི་སྐྱེ་ནི་གི་ཏེ་དེ་ལས་གནམ་མེད་ས་མེད་རྟེན་འབྲེལ་ཡོད་པས། ད་ཨ་ནི་བདེ་བ་ཅན་གྱི་ཞིང་ཁམས་ཀྱི་ཞིང་ག་དེ་སྦེ་བདམ་ནི་ཟེར་བ་ཅིན་ད་ལྟོ་ལས་ར་སངས་རྒྱས་འོད་དཔག་མེད་ལུ་གསོལཝ་བཏབ། རྗེ་བཙུན་སྒྲོལ་མ་ལུ་གསོལཝ་བཏབ། འཕགས་པ་སྤྱན་རས་གཟིགས་ལུ་གསོལཝ་བཏབ། ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ། ཞབས་དྲུང་རིན་པོ་ཆེ་ལུ་གསོལཝ་བཏབ། དེ་དང་དེ་གི་གཟུངས་སྔགས་འདི་ཚུ་སྦྱང་སྦེ་སྦེ་ཏེ་མ་འོངས་པ་ན་བདེ་བ་ཅན་གྱི་ཞིང་ཁམས་ནང་སྐྱེ་ནི་གི་སྨོན་ལམ་འདི་ཚུ་ཡང་ད་ལྟོ་ལས་བདེ་བ་བདེ་སྨོན་འདི་ཚུ་བཏང་སྦེ་སྦེ་ཏེ་ཨ་ནི་གི་སྐབས་བར་དོ་གི་སྐབས་ནང་ལུ་ཡང་དེ་གི་བག་ཆགས་འདི་གིས་འབད་ཞིན་ན་ད་འབདན་ང་བདེ་བ་ཅན་གྱི་ཞིང་ཁམས་ནང་ནཱ་ལས་སྐྱེ་བ་ལེནམ་ཅིག་གཞན་ཁ་ལུ་མེན་པར་བདེ་བ་ཅན་གྱི་ཞིང་ཁམས་ནང་ར་སྐྱེ་བཅུག་ཟེར་སྨོན་ལམ་བཏབ། སེམས་ཀྱི་འདུན་པ་འདི་རྩེ་གཅིག་ཏུ་སངས་རྒྱས་འོད་དཔག་མེད་དང་བདེ་བ་ཅན་གྱི་ཞིང་འདི་ལུ་གཏད་དེ་སྦེ་ཏེ་དེ་ལས་སྐྱེ་བ་ལེན་འགྱོ་ནི། དེ་ལས་བདེ་བ་ཅན་གྱི་ཞིང་ཁམས་ནང་སྐྱེ་ཐུབ་ནི། ཏེ་ཨ་ནི་སྦེ་སྐྱེ་དགོ་ཟེར་མས། ད་དེ་བཟུམ་སྦེ་ང་བཅས་ར་གི་ཏེ་འགྲོ་བ་རིགས་དྲུག་གི་ཏེ་དེ་ལས་གླིང་འདི་ཚུ་ནང་ལས་བཟུམ་ཅིག་འབད་ས་ཅིག་རུང་ཏེ་གླིང་བཞི་ཡོད་པའི་གི་ནང་ན་ལས་ཏེ་དེ་ལས་ང་བཅས་ཀྱིས་གདམ་ཁ་ག་ཅི་རྐྱབ་དགོ་ཅི། ཏེ་ལྷ་ཡི་གི་ལུས་ལུ་སྐྱེ་ནི་གི་དོན་དག་ལས་རིན་པོ་ཆེ་སྣ་ཚོགས་ལས་གྲུབ་པའི་གི་གཞལ་མེད་ཁང་ཉམས་དགའ་ཏོག་ཏོ་ཅིག་མཐོང་ཐོས་ནུག། ཨ་ནི་ང་བཅས་ཀྱིས་གདམ་ཁ་རྐྱབ་དགོ། ད་དེ་ལས་ག་དེམ་ཅིག་སྦེ་ཏེ་དེ་ལས་འཛམ་བུ་གླིང་འདི་མིའི་ལུས་རྟེན་ལུ་ར་སྐྱེ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་མིའི་ལུས་རྟེན་འདི་ལུ་སྐྱེ་ནི་གི་དོན་དག་ལས་ཏེ་མིའི་འགྲོ་བ་ལུ་སྐྱེ་ས་འདི་གླིང་བཞི་ཡོད། ཤར་ལུས་འཕགས་པོ་ལུ་སྐྱེ་ནི་ཡོད། ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན། ཤར་ལུས་འཕགས་པོ་ནུབ་བ་ལང་སྤྱོད་བྱང་སྒྲ་མི་སྙན་ཟེར་མི་ཚུ་ནང་ལོངས་སྤྱོད་གནམ་མེད་ས་མེད་ཡོད། འབྱོར་པ་གནམ་མེད་ས་མེད་ཕྱུགཔོ་ཨིན། ད་ལྟོ་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ཀྱི་གནས་ཚུལ་ལས་སྦེ་དཔྱད་དེ་བལྟཝ་ད་ཤར་ལུས་འཕགས་པོ་འདི་ཡོད་ཅི། ཏེ་ཇ་པཱན་དང་ཨ་ནི་ཚུ་གི་ཤར་ཁ་ཐུག་གི་ཏེ་གྲོང་གླིང་འདི་ཚུ་ཨིན། ནུབ་བ་ལང་སྤྱོད་འདི་ཡུ་རོབ་ཀྱི་གླིང་འདི་ཚུ་ཨིན་པས། བྱང་སྒྲ་མི་སྙན་འདི་ཕར་ཨ་མི་རི་ཀ་ལས་ཕར་གྱི་གླིང་ཚུ་ཨིན་པས། ནང་ཆོས་ནང་ལས་འབད་ས་ཅིག་རུང་དེ་ཚུ་ནང་ལུ་གནམ་མེད་ས་མེད་འབྱོར་ལྡན་ཟེར། གནམ་མེད་ས་མེད་དཔལ་འབྱོར། ཨ་ནི་ཚུ་ལུ་ཡེངས་སྡོད་དེ་སྦེ་ཆོས་བྱུང་མི་ཚུགས་ཟེར། ཨ་ནི་སྦེ་ཡོད་པས། ད་གླིང་ཨ་ནི་ཚུ་གདམ་ཁ་རྐྱབ་ནི་མི་འོང་། ཏེ་ལྷོ་འཛམ་བུ་གླིང་གི་གླིང་འདི་གདམ་ཁ་རྐྱབ་དགོ། ལྷོ་འཛམ་བུ་གླིང་ནང་འབད་བ་ཅིན་དཔལ་འབྱོར་གང་མེད་དེ་འབད་ས་ཅིག་རུང་ཆོས་འདི་མ་ཉམས་པར་ཡོད་པ། ཨ་ནི་འབད་ནི་དེ་གིས་ཏེ་ལྷོ་འཛམ་བུ་གླིང་གི་གླིང་འདི་གདམ་ཁ་རྐྱབ་ནི་གི་དོན་ལུ་ཁང་བཟང་ཉམས་དགའ་ཏོག་ཏོ་ཅིག་ཏེ་མཐོང་ནི་གི་སྐབས་སུ་ལུ་ཨ་ནི་ཁར་ཞུགས་དགོ། ཨ་ནཱ་ཞུགས་པ་ཅིན་ལྷོ་འཛམ་བུ་གླིང་ལུ་སྐྱེ་ཡི་ཟེར། སྐྱེ་ནི་གི་རྟགས་མཚན་ཨིན་ཟེར། ཏེ་ཨ་ནི་གིས་ཏེ་དེ་ལས་གླིང་འདི་ཚུ་གདམ་ཁ་རྐྱབ་སྟེ་སྦེ་ཨ་ནི་ཚུ་ནང་སྐྱེ་ནི་སྨོ། ད་བསམ་བཞིན་སྐྱེ་བ་ལེན་པར་བྱིན་གྱིས་རློབས་ཟེར། ཨ་ནི་ཁར་ལུ་བསམ་བཞིན་དུ་ཟེར་མནོ་བསམ་བཏང་སྟེ་ར་དེ་ཁར་ལུ་སྐྱེ་བ་ལེན་ཚུགསཔ་ཅིག། མནོ་བསམ་བཏང་སྟེ་ར་དེ་ནང་ལུ་སྐྱེ་བ་ལེན་ཚུགསཔ་ཅིག། རང་གི་འདུན་པ་རྩེ་གཅིག་ཏུ་བསྐྱེད། ད་ལྟོ་ལས་སྨོན་ལམ་འདི་ཚུ་བཏབ་དགོ་ཟེར། ད་དེ་ལས་ཡ་ད་ཕྱི་མམ་འདི། སྐྱེས་མ་ཐག་ནས། སྔོན་གྱི་གནས་དྲན་བཞིན། ཐེག་ཆེན་ཆོས་ལ་སྤྱོད་པའི་སྐལ་བར་ལྡན། བརྩེ་བས་གཞན་དོན་འབའ་ཞིག་སེམས་བསྐྱེད་ཅིང་། བརྩོན་པས་བྱང་ཆུབ་མྱུར་དུ་འགྲུབ་པར་ཤོག། ད་ཚེ་ཕྱི་མའི་གི་སྨོན་ལམ་བཏབ་ཡི་ད། ཚེ་ཕྱི་མ་གི་དོན་ལུ། ཚེ་ཕྱི་མ་གི་སྨོན་ལམ་ག་དེ་སྦེ་བཏབ་སྨོ་ཟེར་བ་ཅིན། སྐྱེས་མ་ཐག་ཏུ་ཟེར། ད་ག་ཏེ་ལུ་སྐྱེ་ནི་སྨོ། ཡང་བདེ་བ་ཅན་གྱི་ཞིང་ཁམས། ཡང་མངོན་པར་དགའ་བའི་ཞིང་ཁམས། ཡང་དགའ་ལྡན་ལྷ་ཡི་ཡུལ་ལུ། དེ་ཚུ་ལུ་སྐྱེ་མ་ཚུགས་པ་ཅིན་འཛམ་བུ་གླིང་ཆོས་དར་བའི་གི་རྒྱལ་ཁབ་འདི་ནང་། ཨ་ནི་ཁར་སྐྱེས་ཞིནམ་ལས་སྐྱེས་མ་ཐག་ཟེརཝ་ཅིག་སྐྱེས་ཚརཝ་ཅིག་ཟེར་སླབ་ཨིན། ལྷོ་འཛམ་བུ་གླིང་བཟུམ་ཅིག་ནང་ལུ་སྐྱེས་མ་ཐག་ཏུ་ཟེར། སྔོན་གྱི་གནས་དྲན་ཞིང་ཟེར་གང་ལས། ཚེ་སྔ་མ་དྲན་ནི་དེ་ལུ་སྔོན་གྱི་གནས་དྲན་ཟེར་སླབ། ད་ལྟོ་ང་བཅས་ར་བླམ་སྤྲུལ་པའི་སྐུ་ར་འབད་མི་དགོ་སྟེ། འཇིག་རྟེན་ཁྱིམ་པ་བཟུམ་ཅིག་འབད་ས་ཅིག་རུང་ཚེ་གང་མ་ཎི་བགྱང་དོ། ལོག་སྟེ་སྐྱེ་བ་ལེན་མི་གང་ལས་ཚེ་སྔ་མ་དྲན་ཚུགསཔ་སྦེ་འོང་ནི་ཡོད། ཨ་ལུ་ཆུང་ཀུ་ཅིག་གང་ལས་ར་ང་ཨ་ནི་གི་སྐྱེ་བ་ཨིན་ཟེར། ངེ་གི་ཁྱིམ་ཨ་ནཱ་ཨིན་ཟེར། ངེ་གི་ཕམ་ཨ་ནི་ཨིན་ཟེར། ངེ་གི་བུ་ཚུ་ཨ་ནི་ཨིན་ཟེར་སྔོན་གྱི་གནས་ཨ་ནི་སྦེ་དྲན་ཚུགསཔ་ཐོན་ནི་ཡོད་པས་ད། དེ་བཟུམ་ཁྱེད་ར་གིས་མིག་ཏོ་ཡང་མཐོང་མཐོངམ་རྣ་བ་ཡང་གོ་གོཝ། ཨ་ནི་སྐྱེས་མ་ཐག་ཏུ་ཟེར་སྐྱེས་ཚརཝ་ཅིག་ཟེར། སྔོན་གྱི་གནས་དྲན་ཚུགསཔ་ཅིག་འོང་བཅུག་ཅིག་ཟེར་སྨོན་ལམ་བཏབ། སྔོན་གྱི་གནས་དྲན་ཞིང་ཟེར། ཐེག་ཆེན་ཆོས་ལ་སྤྱོད་པའི་སྐལ་བ་ལྡན་ཟེར་གང་ལས། སྤྱིར་སངས་རྒྱས་ཀྱི་བསྟན་པ་དམ་པའི་ཆོས། ལྷག་པར་དུ་ཐེག་པ་ཆེན་པོའི་གི་ཆོས། ད་ལྟོ་ང་བཅས་ར་ཆ་ཁྱབ་བཟུམ་ཅིག་འབད་རུང་ག་གིས་མ་བཀོལ་མེན་ན་ཏེ། འཛམ་བུ་གླིང་ནང་ལུ་མི་གྱངས་ཁ་མ་ཆོདཔ་སྦེ་འདུག། དེ་ནང་ལས་ང་བཅས་འབྲུག་ཆོས་ལྡན་གྱི་རྒྱལ་ཁབ་ནང་སྐྱེས། འབྲུག་ཆོས་ལྡན་གྱི་རྒྱལ་ཁབ་ནང་ལུ་ཏེ་མི་འབུམ་བདུན་དང་བརྒྱད་སྦེ་ཡོད། དེ་གི་ནང་ན་ལས་ཆོས་ལུ་སྣང་བ་མ་པ་ལས་མེད་མི་ཐོན། ཆོས་ལུ་ཡིད་ཆེས་རྩ་ལས་མེད་མི་ཐོན། ང་བཅས་ཆ་ཁྱབ་འདི་དེ་སྦེ་མེན། མ་གཞི་ནཱ་ཆོས་འདི་ལུ་ཡིད་ཆེས་ཡོད། ཆོས་འདི་ལུ་དད་པ་ཡོད། ཆོས་འདི་ལུ་མ་ཞུ་བར་མ་ཆགས་པ་ཅིག། ད་ལྟོ་བཟུམ་ཅིག་འབད་རུང་ག་དེམ་ཅིག་ནམ་སོང་ག་དེམ་ཅིག་འོ་བརྒྱལ་རུང་ཏེ་ཆོས་ཞུ་ནི་ལུ་སྤྲོ་བ་སྐྱེས་སྦེ་སྦེ་འོང་མི་འདི་སྔོན་གྱི་དུས་ལས་སྨོན་ལམ་ཨ་ནི་སྦེ་བཏབ་བཏབ་པའི་གི་འབྲས་བུ་ཨིན་པས། ད་ལྟོ་བཟུམ་ཅིག་འབད་རུང་ཨ་ནི་སྦེ་བཏབ་དགོ་པས་ཡ་ན། ཐེག་ཆེན་ཆོས་ལ་སྤྱོད་པའི་སྐལ་བ་ལྡན་ཟེར། ཐེག་པ་ཆེན་པོའི་ཆོས་ལུ་སྤྱོད་བཅུག་ཟེར། ཐེག་པ་ཆེན་པོའི་ཆོས་ཉན་བཅུག་ཟེར། ཐེག་པ་ཆེན་པོའི་ཆོས་གོ་བཅུག་ཟེར། ཐེག་པ་ཆེན་པོའི་ཆོས་གནང་མི་གི་བླམ་དང་མཇལ་བཅུག་ཟེར། ཨ་ནི་བཟུམ་སྦེ་སྨོན་ལམ་བཏབ་པས། སྤྱོད་པའི་སྐལ་བ་དང་ལྡན་བཅུག་ཟེར། ད་ཆོས་ཉན། ཆོས་ཞུ། ཆོས་ཀྱི་སྒོ་རུ་འཛུལ་སྦེ་འབད་ཞིནམ་ལས་ག་ཅི་ཁག་ཆེ་སྨོ་ཟེར་བ་ཅིན་བརྩེ་བས་གཞན་དོན་འབའ་ཞིག་སེམས་ཟེར་བ་བྱེད་ཅིང་། ད་ང་བཅས་ར་ཆོས་འབད་མི་ཚུ་གིས་གནམ་མེད་ས་མེད་གཟབ་གཟབ་འབད་དགོ། ནམ་ར་འབད་རུང་ཆོས་ལུ་ཡིད་ཆེས་དང་དད་པ་མེད་མི་ཚུ་འདི་ཁོང་གིས་སླབ་མས་པ་ཏེ། ང་བཅས་ཆོས་ལུ་ཡིད་ཆེས་དང་དད་པ་ར་མེད་པ་ཏེ་ང་བཅས་སེམས་འདི་མ་པ་ལས་ར་བསད་ནི་ལུ་དགའ་ནི་རྡུང་ནི་ལུ་དགའ་ནི་སྲིབ་ཟ་ནི་ལུ་དགའ་ནི་ཟེར་དེ་སྦེ་ཨིན་ཟེར་སླབ། དེ་ལས་ཁོང་གིས་བལྟ་སྡོདཔ་མས་པ། ནང་པ་སངས་རྒྱས་པའི་ཆོས་འདི་གིས་སེམས་ཆུང་ཀུ་རྐྱབ་ཡི་ལོ། སྲིབ་ཟ་ནི་མེདཔ་བཟོ་ཡི་ལོ། དགྲ་བསྐྱེད་ནི་མེདཔ་བཟོ་ཡི་ལོ་ཟེར། ཏེ་དེ་འབདཝ་ད་ཁོང་གིས་གོ་ཡང་དེ་སྦེ་གོ་ཨིནམ་འདྲས་ཟེར། ང་བཅས་ཆོས་འབད་མི་ཚུ་བལྟཝ་ད་ང་བཅས་ཆོས་འབད་མི་ཚུ་རེ་སུ་ཆུང་ཀུ་ཅིག་ར་མེད་པར་ཨ་ཙི་ཙི་འབདཝ་ཅིག་སྲིབ་ཟ། ཨ་ཙི་ཙི་འབདཝ་ཅིག་དགྲ་བསྐྱེད། ཨ་ཙི་ཙི་འབདཝ་ཅིག་རོགས་གུ་སྦྱང་། ཨ་ཙི་ཙི་འབདཝ་ཅིག་རོགས་གུ་ཁ་བཏང་། ཞུ་ནི་ཆོས་ཞུ་རུང་ར། ད་ཨ་ནི་འབདཝ་ད་རོགས་ཀྱིས་ད་ཅི་ང་མར་རྒྱང་བསྒྲགས་ནང་འགྱོ་ནི་ཁོང་གིས་མར་དྲི་བ་ཡང་བཀོད་དེ་སྨོ། དེ་འབདཝ་ད་རོགས་ཁོང་རའི་དྲི་བ་མེན་ཟེར་མས། གཞན་གྱིས་ཨ་ནི་སྦེ་དྲིས་ན་ཟེར། ཆོས་ཞུ་མི་ཚུ་ར་སྲིབ་ཟ་སྟེ་ཆེ་ག་ཅི་འབད་ཨིན་ན་ཟེར། ཆོས་འདི་གིས་ཕན་མི་ཐོགས་དོ་འདྲས་ཟེར། ཨ་ནི་སྦེ་དྲིས་ཏེ། ཏེ་ང་གིས་འདི་སླབ་ཅི། དེ་འདི་རྩ་ལས་ར་མི་བདེན། ཨ་ནི་འདི་ཤོབ་ར་ཨིན། ཆོས་ཞུ་མི་ཆ་ཁྱབ་འདི་རོགས་རྩིག་པ་མི་ཟ་དགྲ་ཡང་མི་བསྐྱེད། ཏེ་ཁྲག་ལུ་ཡང་མི་ལྷུང་དབུ་ཡང་མི་སྐམ་ཟེར་ང་དེ་སྦེ་ར་སླབ་སྦེ་མས། དེ་སྦེ་ར་ཨིན་སྨོ་སྨོ། ད་ཨ་ནི་ཆོས་ཞུ་མི་འདི་ཚུ་གི་གྲུབ་འབྲས་ངོ་མ་འདི་ག་ཅི་འབད་དགོཔ་ཟེར་བ་ཅིན་ཨ་ནཱ་བརྩེ་བས་ཟེར་མས་ད། གཞན་ལུ་བརྩེ་བ་སྙིང་རྗེ། ག་ལུ་ར་འབད་རུང་བརྩེ་བ་སྙིང་རྗེ། ཨ་ནི་བརྩེ་བ་སྙིང་རྗེ་ཆེན་པོའི་སྒོ་ལས་སྦེ་ཟེར་མས་ད། གཞན་དོན་འབའ་ཞིག་ཟེར་བ་ཅིན་རང་གི་དོན་དག་འབད་ནི་མེན་མས་ད། ཆོས་སྒྲུབ་མི་འདི་གིས་གཞན་ལུ་བརྩེ་བ་སྙིང་རྗེ་སྐྱེས་ཞིནམ་ལས་རང་གིས་ཆོས་དུམ་གྲ་ཅིག་ཤེསཔ་མས་ག། དེ་རོགས་ལུ་སྟོན་ནི་ཅིག། རང་ལུ་རྒྱུ་ཆ་དུམ་གྲ་ཅིག་འདུག་ག། དེ་དུམ་གྲ་ཅིག་བཤིག་སྟེ་སྦེ་རོགས་ལུ་བྱིན་ནི་ཅིག། རང་ལུ་ཡོན་ཏན་དུམ་གྲ་ཅིག་འདུག་ག། རང་གི་ཡོན་ཏན་དེ་གཡོག་བཀོལ་ཏེ་སྦེ་རྒྱལ་ཁབ་དང་མི་སྡེ་ལུ་ཕན་བཏགས་ནི་ཅིག། ག་ཅི་ཐད་ལས་འབད་ས་ཅི་རུང་ཨ་ནི་བརྩེ་བ་སྙིང་རྗེ་འདི་ཡོད་པ་ཅིན་རང་གིས་རོགས་ལུ་ཕན་བཏགས་ར་བཏགས་ཚུགས། རོགས་ལུ་ཆ་རོགས་འབད་ར་འབད་ཚུགས། ཨ་ནི་གཞན་གྱི་དོན་འབའ་ཞིག་ཟེར་མི་འདི་རྐྱངམ་ཅིག་ཟེར་སླབ་ཨིན། གཞན་གྱི་དོན་དག་རྐྱངམ་ཅིག་སེམས་བསྐྱེད་ཅིང་ཟེར། གཞན་གྱི་དོན་དག་རྐྱངམ་ཅིག་མནོ་བསམ་བཏང་། གཞན་གྱི་དོན་དག་རྐྱངམ་ཅིག་འབད་ནི། གཞན་གྱི་དོན་དག་རྐྱངམ་ཅིག་སྒྲུབ་ནི་ཟེར། སེམས་བསྐྱེད་ཅིང་བརྩོན་པས་བྱང་ཆུབ་མྱུར་དུ་འགྲུབ་པར་ཤོག་ཟེར། ཨ་ནི་གཞན་གྱི་དོན་དག་འབད་ཞིནམ་ལས་བརྩོན་པ་བསྐྱེད་དེ། ཨིན་ཅི་མིན་ཅི་སྨོ་ཁྱེད་ཀྱིས་མནོ་སྟེ་འོང་ཨའོ། ངེ་གི་མི་ཚེ་འདི་འཇིག་རྟེན་ཁྱིམ་པ་སྦེ་ལུས་སྲིད་མས། ང་འཇིག་རྟེན་མི་ནགཔ་ཨིན། ཁྱིམ་པ་ཨིན། ང་གིས་ཆོས་འབད་མ་ཚུགས་ཟེར་མནོ་བསམ་བཏང་ནི་ར་མི་འོང་། ཆོས་ངོ་མ་འདི་སེམས་འདི་འདུལ་དགོ་པས་ཏེ། སྔོན་གྱི་དུས་ནང་ལུ་སངས་རྒྱས་ཤཱཀྱ་ཐུབ་པའི་སྐྱེས་རབས་ལེ་ཤ་ཅིག་ནང་ལུ་འཇིག་རྟེན་ཁྱིམ་པའི་རྟེན་ལུ་ར་ཆོས་སྒྲུབ་སྟེ་སྦེ་སངས་རྒྱས་པའི་ཚུལ་ལེ་ཤ་སྟོན་ཡི་གོ། ཨ་ནི་གི་འགྲོས་བཟུམ་སྦེ་ད་ལྟོ་ང་བཅས་ར་ཆ་ཁྱབ་ལུ་རྒྱུ་བདེ་བར་གཤེགས་པའི་སྙིང་པོ་ཟེར་སངས་རྒྱས་ཐོབ་པའི་གི་ས་བོན་སེམས་ཀྱི་གཤིས་ལུགས་ ནེ་ཅར་མའིནཌ་ཟེར་སླབ་འདུག་སྨོ། ཨ་ནི་ང་བཅས་ར་གི་སེམས་ཀྱི་ཡིན་ལུགས་སངས་རྒྱས་ངོ་མ་ཨིན། ཨ་ནི་ཕྱི་དྲི་མ་འདི་གིས་གང་སྟེ་སྦེ་ད་ལྟོ་ང་བཅས་ཆོས་འབད་ས་ཅིག་འདི་ཨ་ནི་སེམས་ཀྱི་དྲི་མ་འདི་ཕར་ཕྱི་དོ་ཡོད་པས་ད། གསེར་ངོ་མ་ཅིག་ལོ་སྟོང་ཕྲག་གཅིག་འདམ་པ་ནང་བཙུགས་བཞག་པའི་སྒང་ལས་གསེར་སྦེ་མི་མཐོང་། དེ་གསེར་སྦེ་མཐོང་དགོ་པ་ཅིན་ཨ་ནི་ཁོ་གི་སྒྲིབ་པ་འདི་ཆུ་ཕྱགས་འབད་འབད་དགོ། གསེར་འདི་ཨ་ནཱ་ལས་ར་ཐོན་ཐོན། ཨ་ནི་བཟུམ་སྦེ་ང་བཅས་ར་ག་ར་ང་བཅས་སེམས་ཀྱི་གཤིས་ལུགས་འདི་སངས་རྒྱས་ར་ཨིན། དེ་འབདཝ་ད་འཁོར་བ་ནང་ཡུན་ར་རིང་སྟེ་སྦེ་འཁོར་བའི་རྣམ་རྟོག་འདི་གིས་ང་བཅས་ཀྱི་སེམས་གསེར་སངས་རྒྱས་བཟུམ་འདི་དྲི་མ་གློ་བུར་གྱི་དྲི་མ་གིས་གོས་ཏེ་ཡོད་པས། ད་ང་བཅས་ཀྱིས་ད་ལྟོ་སྐོར་ར་རྐྱབ་རུང་ཕྱག་འཚལ་རུང་ཆོས་ཉན་རུང་ཆོས་ག་ཅི་སྒྲུབ་སྟེ་འབད་ས་ཅི་རུང་ཨ་ནི་ང་བཅས་སེམས་ཀྱི་དྲི་མ་འདི་ཕར་ཕྱགས་པས། ནམ་ཅིག་ང་བཅས་སེམས་ཀྱི་དྲི་མ་འདི་ཕར་ཕྱགས་ཚརཝ་ཅིག་གསེར་འདི་ཕྱགས་ར་ཕྱགས་ཚརཝ་ད་གསེར་ངོ་མ་ཐོན་དོ་བཟུམ་སྦེ་ང་བཅས་སེམས་འདི་སངས་རྒྱས་ཟེར་མི་འདི་ཨ་ནེམ་ཅིག་ར་ཨིན། ཏེ་ཨ་ནི་གི་དོན་ལུ་ག་ཅི་འབད་དགོཔ་ཟེར་བ་ཅིན་བརྩོན་པ་བསྐྱེད་དགོ། ག་ཅི་ལུ་བརྩོན་པ་བསྐྱེད་ནི་སྨོ། གཞན་གྱི་དོན་དག་ལུ་བརྩོན་པ་བསྐྱེད་ནི། གཞན་གྱི་དོན་དག་འབད་བ་ལུ་ཨིན་ཅི་མིན་ཅི་ཏེ་ཆོས་ཀྱི་སྒོ་རུ་ཞུགས། ཆོས་པའི་གོ་ལ་གྱོན། དགོན་པ་རི་ཁྲོད་ཅིག་ནང་སྡོད་དགོཔ་མེད་པ་ཏེ། འཇིག་རྟེན་སྐྱོང་། བུ་གཞི་བསྐྱང་། ཡོན་ཏན་སྦྱང་། རྒྱལ་ཁབ་ལུ་ཕྱག་ཞུ། འབད་ས་